རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ལུ་ཉིནམ་གསུམ་གྱི་རིང་སྤ་རོ་དཔག་མེད་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་ནི་ཨིན་པས། དེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསལ་སྟོན་འབད་དེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་གཞན་དང་མ་འདྲ་བའི་ས་གོ་ཅིག་ནང་འགོ་འདྲེན་འཐབ་ནི་ཨིན་པས། ཏེ་དུང་དཀར་རྫོང་འདི་རྫོང་གཞིས་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་ཏེ་རྫོང་འདི་ནང་ཤེས་རིག་དང་གསར་གཏོད་ཏེ་དེ་ལས་འཛམ་གླིང་གི་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18་ཀྱི་ས་ཁར་སྒང་ཐོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟགས་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅིག་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངསམ་གི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག་སློབ་དཔོན་སློབ་སྦྱོང་གི་ལྟེ་བ་ཅིག་དེ་ལས་སློབ་གྲྭ་ཅིག་ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གི་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་འགྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲོས་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་གསལ་བཤད་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་དང་སའུ་དི་ཨ་ར་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་ཏེ་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ཡོདཔ་ཨིན་པས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མཐུན་ལམ་འདི་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་ཞི་བདེ་དང་གོང་འཕེལ་གྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་ཟེར་བཀོད་ནུག། དོན་གཅོད་ཀྱི་ཆིངས་ཡིག་གུ་ལུ་མཚན་རྟགས་འདི་ཁ་ཙ་ནིའུ་ཡོག་ལུ་ཡོད་པའི་སའུ་དི་ཨ་ར་བི་ཡ་གི་དོན་གཅོད་ཡིག་ཚང་ནང་ལུ་འཛམ་གླིང་སྤྱི་ཚོགས་ནང་ལུ་འབྲུག་གི་གཏན་འཇགས་སྐུ་ཚབ་པདྨ་ལེགས་གྲུབ་རྡོ་རྗེ་དང་སའུ་དི་ཨ་ར་བི་ཡ་གི་གཞུང་ཚབ་ཨབ་དུལ་ཨ་ཛིཛ་ཨལ་ཝ་སིལ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་པས། ཏེ་མཚན་རྟགས་བཀོད་པའི་སྐབས་གཞུང་ཚབ་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་ལུ་མཉམ་འབྲེལ་དང་མཐུན་ལམ་འདི་སྒྲིང་སྒྲིང་བཟོ་ནི་གི་དོན་ལུ་གཞུང་གི་ཧོངས་ལས་ཁས་ལེན་ཡོད་ཟེར་བཤད་ནུག། ཏེ་འབྲུག་རྒྱལ་ཁབ་ཀྱི་དོན་གཅོད་མཐུན་ལམ་འདི་སའུ་དི་ཨ་ར་བི་ཡ་བརྩིས་ཏེ་ད་རེས་རྒྱལ་ཁབ་56་དང་གཅིག་ཁར་ལུ་གཞི་བཙུགས་འབད་དེ་ཡོདཔ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་ནང་ལས་ཅ་ནམ་གོང་ཚད་ཀྱི་ཏེ་སྙན་ཞུ་གསརཔ་བཏོན་མི་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་ནང་ལུ་གོང་ཚད་འདི་དུམ་གྲ་ཅིག་ཡར་སེང་སོང་ཡོདཔ་ཨིན་པས། ཏེ་ད་རེས་སྤྱིར་བཏང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2་ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་དུས་ཅི་སྤྱི་ཟླ་དྲུག་པའི་ནང་ལུ་བརྒྱ་ཆ་2་མ་ལངམ་ཅིག་ཡོད་མི་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་ནུག། ཅ་ནམ་གྱི་གོང་འདི་སྦོམ་སྦེ་ཡར་སེང་མ་འབད་རུང་འཚོ་བའི་གནས་གོང་འདི་ཇེ་རྒྱས་སྦེ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་འཚོ་བའི་གནས་གོང་ཡར་སེང་འགྱོ་མི་འདི་ཡང་གནད་དོན་ལེ་ཤ་ཅིག་ལས་བརྟེན་ཡར་སེང་སོང་ནུག། དེ་ཡང་གོང་ཚད་ཚུ་གི་གྲས་ལས་མཐོ་ཤོས་ར་ཁྱིམ་ནང་གི་ནང་ཆས་དང་བཀབ་གོ་ལ་དེ་ལས་རྐངམ་བཙུགས་ནི་གི་ལྷམ་དང་གཞན་མི་ཅ་ནམ་གྱི་གོང་ཚད་ཚུ་ཡང་ཡར་སེང་སོང་ནུག་ཟེར་ཞུ་ནི། དུས་ཅི་སྤྱི་ཟླ་བདུན་པ་དང་ན་ཧིང་གི་བར་ན་གོང་ཚད་ཀྱི་ཁྱད་པར་བལྟ་བའི་སྐབས་བཟའ་འཐུང་ལས་སྡེ་ནང་གོང་ཚད་ཡར་སེང་འདི་བརྒྱ་ཆ་2་ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་གི་གོང་ཚད་ཚུ་བརྒྱ་ཆ་1་ལས་ཉུངམ་ཅིག་གིས་ཡར་སེང་སོང་ནུག། དེ་ལས་བཟའ་འཐུང་མེན་པའི་ཅ་ནམ་གྱི་གོང་ཚད་ཡང་ཧེ་མའི་ལོ་ཚུ་ནང་ཡར་སེང་སོང་ཡོདཔ་ད་དེ་ཡང་དུས་ཅི་སྤྱི་ཟླ་བདུན་པའི་ནང་གོང་ཚད་ཡར་སེང་འདི་བརྒྱ་ཆ་2་མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་བཀབ་གོ་ལ་གི་གོང་ཚད་འདི་བརྒྱ་ཆ་3་ལྷགཔ་ཅིག་དང་ཁྱིམ་གྱི་ཅ་ཆས་ཚུ་བརྒྱ་ཆ་4་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་སྐྱེལ་འདྲེན་གྱི་ཟད་འགྲོ་ཡང་བརྒྱ་ཆ་3་མ་ལངམ་ཅིག་གིས་ཡར་སེང་སོང་ནུག། ཏེ་ཧེ་མའི་ཟླཝ་ནང་ལས་འགོ་བཙུགས་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལུང་ཕྱོགས་སོ་སོ་ཚུ་གི་དོན་ལུ་ཅ་ནམ་གོང་ཚད་ཀྱི་ཐོ་སོ་སོ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཐིམ་ཕུག་ལུ་གོང་ཚད་འདི་བརྒྱ་ཆ་2་མ་ལངམ་ཅིག་གིས་ཡར་སེང་སོང་ཡོདཔ་ད་བཟའ་འཐུང་གི་གོང་ཚད་འདི་བརྒྱ་ཆ་2་དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཨིན་རུང་དབུས་ཕྱོགས་ལུང་ཕྱོགས་ནང་གོང་ཚད་ཡར་སེང་གི་ཚད་གཞི་མཐོ་ཤོས་ར་བརྒྱ་ཆ་2་ལྷགཔ་ཅིག་ལུ་ལྷོད་དེ་ཡོདཔ་ལས་ལུང་ཕྱོགས་གཞན་ཚུ་དང་ཕྱདཔ་ད་གོང་ཚད་ཡར་སེང་འདི་སྦོམ་སུ་ཅིག་སྦེ་ཟད་དེ་ཡོདཔ་ཨིན་མས། ཏེ་སྤྱི་ལོ་2024སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་རྒྱལ་ཡོངས་ཀྱི་སྤྱིར་སྙོམས་གོང་ཚད་ཡར་སེང་འདི་བརྒྱ་ཆ་4་ལུ་ལྷོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ལུ་ཡང་དངུལ་ཀྲམ་གྱི་གནས་གོང་འདི་འཕྲོ་མཐུད་དེ་ར་ཤུགས་མེདཔ་སྦེ་འགྱོ་སྟེ་འདུག། ཏེ་སྤྱི་ལོ་2012ལུ་དངུལ་ཀྲམ་56ལྷགཔ་ཅིག་གནས་མི་འདི་ད་རེས་དངུལ་ཀྲམ་100དེ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐིམ་ཕུག་ལྟ་བུ་ལུ་ཡོད་པའི་གསོ་བའི་སྨན་བཅོས་ལས་ཁུངས་འདི་ད་རེས་ལོག་སྨན་ཁང་ནང་ལུ་སྤོ་དོ་ཡོདཔ་ཨིན་མས། ཏེ་ད་རེས་གསོ་བའི་སྨན་བཅོས་དང་བརྟག་དཔྱད་འབད་ནི་གི་འཕྲུལ་ཆས་ལྔ་དེ་ཅིག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཚར་ཏེ་ཡོདཔ་ད་དེ་ཚུ་ཡང་ཏེ་ཨ་ལུའི་སྨན་བཅོས་ཀྱི་དོན་ལུ་གཉིས་དང་སོའི་ནང་ན་དང་སོ་གི་གཤག་བཅོས་ཏེ་དེ་ལས་ཁའི་གཤག་བཅོས་ཚུ་གི་དོན་ལུ་རེ་རེ་ཡོདཔ་ཨིན་མས། ཏེ་ཞབས་ཏོག་ཚུ་བར་ཆད་མེད་པར་བྱིན་ནི་གི་དོན་ལས་ཨིནམ་ད་ལས་ཁུངས་འདི་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་སྤོ་ཚར་བའི་རེ་བ་འདུག། སྨན་ཁང་འདི་ལྟ་བུ་ལུ་སྤོ་བའི་ཤུལ་མ་སྟབས་མ་བདེཝ་སྦོམ་ཤོས་ཅིག་འདི་གཞུང་ལམ་ལས་ཐག་རིངམ་མ་ཚད་ནདཔ་ལ་ལུ་གཟུགས་ཁམས་ལུ་ཐོ་ཕོག་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་དང་གསོ་བཅོས་ལས་ཁུངས་ཀྱི་བར་ན་ལམ་ཐག་རིང་ནི་དེ་གིས་དམིགས་བསལ་དུ་ནདཔ་ཞབས་ཏོག་མང་སུ་སྦེ་སྤྱོད་དགོ་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལས་ཁུངས་འདི་ཧེ་མའི་ས་གོ་ནང་ལོག་སྤོ་དགོ་མི་འདི་ཡང་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགསཔ་བཟོ་ནི་དང་གསོ་བའི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་རེ་བ་ལུ་སྤོ་ཡི་ཟེར་བཤད་ཅི། ད་རུང་ཁོང་གིས་སླབ་མི་ནང་རྟག་པར་ལུ་གཞི་རྟེན་མཁོ་ཆས་དང་འབྲེལ་བའི་དཀའ་ངལ་ལས་བརྟེན་ལས་ཁུངས་ཀྱིས་གསོ་བའི་སྨན་བཅོས་ཚུ་དུས་ཚོད་ཁར་ལུ་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་དགོ་མི་འདི་ཡང་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་གཞན་མི་ལས་ཁུངས་ཚུ་དང་ཡང་མཉམ་འབྲེལ་འཇམ་ཏོང་ཏོ་སྦེ་འབད་ཚུགས་ནི་གི་དོན་ལུ་ཨིན་མས། ཏེ་གསོ་བའི་སྨན་བཅོས་ཀྱི་ཞབས་ཏོག་འདི་ཅོག་འཐདཔ་སྦེ་འོང་ནི་ཨིན་རུང་འགོ་དཔོན་ཚུ་གིས་སླབ་མི་ནང་གཤག་བཅོས་ཁང་དང་གཞན་མི་གསོ་བའི་ཐོན་སྐྱེད་ཀྱི་ཞབས་ཏོག་ཚུ་རྒྱ་སྐྱེད་གཏང་ནི་གི་གོ་སྐབས་ཐོབ་འོང་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་རྟག་པ་ལུ་ན་ཧིང་སྤྱི་ཟླ་ལྔ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་ལེན་མི་འདི་མར་ཕབ་འབད་དེ་ས་གོ་འདི་ཧེ་མ་དང་ཕྱདཔ་ད་གུ་ཡངས་དྲགས་སྦེ་བཟོ་ནི་གི་དོན་ལུ་དམིགས་ཏེ་སྤོ་བཤུད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རེས་གྲོང་གསེབ་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམངས་མི་ཚུ་གིས་བསྡུ་དོ་ཡོད་མེད་ཐད་ཁར་ཚ་གྱང་ཡོདཔ་སྦེ་ཞུ་ནུག། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ད་རེས་ཀྱི་ལམ་ལུགས་འདི་ལས་བརྟེན་མ་དངུལ་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ལས་རྫོང་ཁག་ཚོགས་འདུ་གིས་ལམ་ལུགས་འདི་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། རྫོང་ཁག་ཚོགས་འདུ་ནང་རྡོ་ཕུག་ཅན་རྒཔོ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་ནུག། དེ་ཡང་ཁོ་གིས་ཞུ་མི་ནང་མ་གཞི་མི་སེར་ཚུ་གིས་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམངས་མི་ཚུ་ལུ་དུས་ཚོད་ཁར་སྤྲོད་དོ་ཡོད་རུང་ཁོང་ཆ་ཁྱབ་ཀྱིས་དུས་ཚོད་ཁར་མི་བཏབ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། ང་བཅས་ཀྱིས་ཏི་རུ་བསྡུ་ལེན་འབད་སྦེ་ད་རུང་ནཱ་འབག་འོངམ་ད་ལུ་ཚོགས་པ་འདི་ཚུ་གིས་འདི་ད་ཅི་ནཱ་སྤྲོད་མ་ཚུགས། ཤུལ་མ་ཡང་ཁྱིམ་འདི་ཚུ་གིས་ཉེན་བཅོལ་འབད་བཞག་ཤུལ་མ་སྟབས་མ་བདེཝ་ཐོནམ་ད་ལུ་མི་སེར་གྱིས་ཚོགས་པ་ལུ་ཕུལ་ད་ཡི། ཚོགས་པ་ལས་ནཱ་མ་ལྷོད་པའི་བར་དུ་ལམ་བཟུམ་གྱི་ལམ་ལུགས་ནང་ལུ་ཨ་ཙི་ཅིག་སྟབས་མ་བདེཝ་འདུག། ཨ་ནི་འདི་ཡང་ད་ང་བཅས་ར་གི་དུས་རབས་21པའི་གི་ལམ་ལུགས་དང་གཅིག་སྟེ་ར་ཨོན་ལའིན་སིསི་ཊེམ་ནང་ལུ་ར་འབད་ཚུགས་པ་ཅིག་ཟེར། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་ལག་ལེན་འཐབ་མ་ཚུགས་མི་གཡུས་ཁའི་མི་ཚུ་ལས་ཏི་རུ་ཚུ་ལེན་པའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་འབད་བ་ཅིན་དངུལ་ཁང་ཚུ་རྒེད་འོག་ཡིག་ཚང་ནང་ལས་ཐག་རིང་ས་ཡོདཔ་ལས་མ་དངུལ་ཚུ་ལོག་སྤྱོད་འབད་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་མགྱོགས་དྲགས་དང་ཏན་ཏན་མེདཔ་ལས་འགན་ཁུར་ཐེབས་འབག་མི་གི་ཐད་ཁར་ཡོངས་འབྲེལ་གྱི་སྤྱོད་འཐུས་དགོཔ་འདུག་ཟེར་ཨིན་མས། དེ་གིས་སྦེ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཚེ་སྲོག་ཉེན་བཅོལ་ཚུ་ཕྲང་ཕྲང་ས་ར་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བསྡུ་དགོ་པའི་གྲོས་འཆར་བཀོད་ནུག། དེ་ལུ་བསམ་རྩེ་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་འཛིན་སྐྱོང་པ་དང་འཁྲིལཝ་ད་ད་རེས་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་བརྒྱུད་དེ་བསྡུ་དོ་ཡོད་རུང་ཁང་ཁྲལ་གྱི་དོན་ལུ་འབད་བ་ཅིན་ཡོངས་འབྲེལ་ལམ་ལུགས་མེད་ཟེར་ཨིན་མས། ད་སོ་སོ་རུ་རལ་ཧའུསི་ཨིན་ཤུ་རེནསི་འདི་ང་བཅས་ཨོན་ལའིན་འགྱོ་བ་ར་འོང་དོ། དུས་ཅི་འབད་མ་ཚུགས་ནི་སང་ཕོད་འདི་མ་པ་ལས་འབད་ཚུགས་ཟེར་ཞུ་ནི་ལགས། ད་ཏི་རུ་ལོག་སྤྱོད་འབད་ནི་ལོ་མིས་ཡུསི་འདི་ཨ་ནི་འདི་ཚུ་གི་ཚོགས་པ་གིས་འབད་ཨ་ནི་བཟུམ་ཡོད་པ་ཅིན་འདི་ང་བཅས་ཀྱི་སའིཌ་ནང་ལས་འབད་བ་ཅིན་ང་བཅས་ཨེ་ཀའུནཊ་ནམ་བར་ཅིག་ཕུལ་དོ་ལགས། ཁོང་ར་ཀ་ལེག་ཤཱན་འབད་སྦེ་བཙུགས་ཚུགས་པ་ཅིན་ཨོན་ದ་ཌེ་ནང་ར་ཨ་ནི་end of the day ནང་ར་ང་བཅས་ཨེ་ཀའུནཊ་ནང་བཙུགས་གནང་ཟེར་ག་དེམ་ཅིག་རི་ཀུ་ཨེསཊ་འབད་རུང་དེ་ལས་ད་རང་རང་སོ་གི་ལཱ་འབད་ཐངས་ཨིན་མས། ད་རུང་མོ་གིས་ཞུ་མི་ནང་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་ཚོགས་པ་ཚུ་ལུ་ཚེ་སྲོག་ཉེན་བཅོལ་བསྡུ་ལེན་འབད་ཐངས་དང་RICBLགི་རིམ་ལུགས་ལག་ལེན་འཐབ་ཐངས་ཀྱི་ཐད་ཁར་སྦྱོང་བརྡར་བྱིན་ཏེ་ཡོད་ཟེར་ཨིན་མས། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་དངུལ་ཁང་ཚུ་མེད་མི་ལུ་བརྟེན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་གནད་དོན་འདི་བློན་ཆེན་ཡིག་ཚང་དང་འབྲུག་རྒྱལ་ཉེན་སྲུང་ལས་འཛིན་ལུ་གཞུང་འབྲེལ་གྱི་ཡི་གུ་ཅིག་ཕུལ་ཏེ་སེལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་18གཟའ་སྤེནམ་ལུ་ཏེ་གཟའ་སྐར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་དུར་ས་བཅག་ནི་འདི་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་ཏེ་ཆོས་ཀྱི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་ཀེ་བི་66འབད་མི་Double Circuit Transmission Line དང་GIS གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་འདི་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་བྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་གོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་གོ་བཙེམ་ཤེས་མི་ཚུ་གིས་179175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigelzin.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་20233625ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཨང་གྲངས་151ལས་183་ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་གྲལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་མཁས་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲི་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲི་སྦེ་དགོ་ཟེརཝ་ད་ཁྲིམས་འདི་སྒྲིང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གི་ཏེ་ང་བཅས་ཀྱི་ཏེ་ལཱ་འགན་ཁུར་དང་འགན་འཁྲི་ཏེ་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ཏེ་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྔོན་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱབ་མི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་འབད་དེ་གི་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱབ་མི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡར་ཏེ་རྒྱབ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གི་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གི་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱབ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱབ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱབ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གི་སྦེ་ཡོད། ཏེ་དང་པ་ར་རྒྱབ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་དེ་ནང་ལུ་ཁོང་ཁྱབ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱབ་མི་འདི་མཁས་རིག་དང་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འཇམ་དབྱངས་བཅའ་ཚུལ་འདི་གི་ཆོས་བརྒྱུད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་སོངམ་ད་ལུ་དེ་ལས་ད་ཁོང་ཕར་ལས་འཇམ་དབྱངས་ཀྱི་ཆོས་བརྒྱུད་དཔེ་ཆ་འདི་བལྟ་འབད་དེ་གིས་སྦེ་ཏེ་ནཱ་ཏེ་ཆོས་བརྒྱུད་འདི་ཏེ་མཇུག་བསྡུ་སྟེ་གིས་སྦེ་ཁོང་གི་འགན་ཁུར་དང་འགན་འཁྲི་འདི་འགྱོཝ་ཨིན་ན་ཟེར་བ་ཅིན་ཏེ་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྙེ་མ་ཐོ་རངས་ཀྱི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅིག་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚུགས་འགྱོ་ཅིག་འབད་བ་ཅིན་ཏེ་དོ་རུང་འཇམ་དབྱངས་ཀྱི་ལྕོགས་གྲུབ་ཅན་འདི་ཏེ་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་འབད་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་ད་གཙུག་ལག་གོང་མའི་གི་ཤེས་ཡོན་ནི་ཏེ་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་ཏེ་འབད་དེ་གིས་སྦེ་ཁྲིད་དེ་གིས་སྦེ་ཏེ་དེ་གི་ཏེ་ནང་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་འོང་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་བཏོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འགྱོ་ཅིག་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་འཇམ་དབྱངས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལུ་དེ་ནང་དུ་ནི་ལས་ད་རེས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཅིན་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབདཝ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་འགྱོ་བའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་འགྱོ་སྦེ་འབད་དེ་ར་འབད་རུང་ཡང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་ འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུ་དགོཔ་ཅིག་པི་རའི་མ་ཕེ་ཤི་ཀེསི་ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་ཁ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོངས་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་སི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་སི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་ཚོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནང་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་གཅིག་ནང་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003 ཅན་མ། དེ་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩོད་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སོ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སོ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སོ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སོ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གལ་ཨེཌ་ཟེར་ཨིན་པས་ལགས། ལི་གལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སོ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་གི་ཧོངས་མ་ལས་ལི་གལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱི་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ནི་འདི། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། དེ་ཁྲིམས་ཀྱི་སྟེགས་སོ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩོད་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་ གནས་སྟངས་ཅིག་ཨིན་པས་ཟེར། ནང་དོག་སེལ་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩོད་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་གཉིས་འདི་ང་བཅས་ཀྱི་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩོད་གཞི་རྩ་བོ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩོད་གཞི་གི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་སོ་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་བཙུགས་ཏེ་བཞེས་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོརཝ་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོརཝ་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གི་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གི་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩོད་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩོད་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩོད་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩོད་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུད་པས་ག་ཟེར། ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་ཏེ་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩོད་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩོད་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩོད་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩོད་ཀྱི་བྱ་བའི་གནས་བཅས་ད་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གི་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གི་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གི་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། འདི་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། འདི་གིས་ད་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གི་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་ཕུ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། ཁྱད་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གི་སྦེ་རྒྱབ་ཤུགས་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གི་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཅི་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁར་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་ཁྱད་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གི་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གི་སྦེ་ཐོན་ཐོན་འགྱོ་ཅི་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གི་སྦེ་ཏེ་ང་བཅས་ལུ་ཁོང་གིས་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་བྲལ་སྦེ་ཏེ་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གི་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉོགས་བཤད་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱེད་པར་སྦེ་ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་ར་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱབ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་སླ་ཚིག་གི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉོགས་བཤད་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གིས་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོགས་བཤད་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་དེ་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་དེ་དུས་ལས་དེ་སྦེ་བཀོད་དེ་གི་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ཐབས་ར་མི་ཆོག། ཏེ་བྱ་བའི་གནད་སྤྱོད་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ཚར་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོགས་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་དེ་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་དེ་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར་གཙོ་འཛིན་འགོ་དཔོན་གྱིས། ལགས་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས་ང་བཅས་ཀྱི་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས་ང་བཅས་ཀྱིས་མང་ཤོས་ཅིག་ར་ ཉེས་འཛུགས་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་ཁྱད་པར་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་བཙུགས་ནང་ཐོབ་ལོ་ཉེས་བཙུགས་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་འཇམ་དབྱངས་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་བཙུགས་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་གཞི་བཙུགས་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་means དང་merits test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་means དང་merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་འབད་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigelzin.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་PCO ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4ཀླད་ཀོར་27ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་KV66འབད་མི་ཌབལ་སར་ཀིཊ་ཊཱནསི་མི་ཤཱན་ལའིན་དང་GIS གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་བྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་སྒོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྒོ་བཙེམ་ཤེས་མི་ཚུ་གིས་17912175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD Water Treatment Plant གྱི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་KV66འབད་མི་Double Circuit Transmission Line དང་GIS གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་འདི་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་བྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་སྒོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྒོ་བཙེམ་ཤེས་མི་ཚུ་གིས་17912175 དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་ཏེ་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་PCOལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་40027ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigelsing.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02336525ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱི་གསལ་འབྲུག་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་རབས་ཅན་གྱི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་ལུ་འགོ་འདྲེན་འཐབ་ནི་ཨིན་མས། འབྲུག་དང་སའུ་ཏི་ཨ་རེ་བི་ཡ་གི་བར་ན་དོན་གཅོད་ཀྱི་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ནུག། ཚེར་མ་གཅིག་པ་ལུ་དགའ་མི་མི་སྡེའི་ཁ་ཐུག་ལས་ཏེ་གོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་མི་དཀའ་ངལ་འདི་སེལ་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤད་ཅི། ད་གནས་ཚུལ་ཁ་གསལ། འབྲུག་གི་གསར་གཏོད་གྲོས་འཛོམས་འདི་ཏེ་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ཉིནམ་གསུམ་གྱི་རིང་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་ནི་ཨིན་པས། དེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསལ་སྟོན་འབད་དེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་ཏེ་གཞན་དང་མ་འདྲ་བའི་ས་གོ་ཅིག་ནང་འགོ་འདྲེན་འཐབ་ནི་ཨིན་པས། ཏེ་དུང་དཀར་རྫོང་འདི་རྫོང་གཞིས་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་རྫོང་འདི་ནང་ཤེས་རིག་དང་གསར་གཏོད་ཏེ་དེ་ལས་འཛམ་གླིང་གི་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18ཀྱི་ས་ཁར་སྒང་ཐོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟགས་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱིའི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅི་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངསམ་གྱི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག་སློབ་དཔོན་སློབ་སྦྱོང་གི་ལྟེ་བ་ཅིག་དེ་ལས་སློབ་གྲྭ་ཅིག་ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གི་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་བསྒྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲོས་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་གསལ་བཤད་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སློབ་ཕྲུག་ཚུ་ལས་འགོ་བཙུགས་ཏེ་ཚོང་པ་ཚུན་ཚོད་དེ་གསར་གཏོད་ཀྱི་སེམས་ཤུགས་འདི་མི་རབས་ལས་མི་རབས་ཚུན་ཚོད་ལུ་འབྲུག་ལུ་ཡང་དར་ཁྱབ་འགྱོ་དོ་ཡོདཔ་ཨིན། ཏེ་འབྲུག་གི་གསར་གཏོད་གྲོས་འཛོམས་འདི་རན་དོ་ཡོད་མི་དང་བསྟུན་འབྲུག་པའི་གསར་གཏོད་འབད་མི་ཚུ་གིས་སླབ་མི་ནང་ཁོང་གིས་རྒྱལ་སྤྱིའི་ཁྱད་ཆོས་ཚུ་དང་གཅིག་ཁར་མཉམ་འབྲེལ་འབད་དེ་འབྲུག་གི་གསར་གཏོད་འདི་རྒྱ་སྐྱེད་འབད་ནིའི་རེ་བ་འདུག། དེ་དང་གཅིག་ཁར་ཏེ་ཁོང་གསར་གཏོད་འབད་མི་ཚུ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཏེ་ཁོང་རའི་ཐོན་སྐྱེད་ཚུ་རྒྱལ་སྤྱིའི་ཡོངས་གྲགས་ཅན་གྱི་ཚོང་པ་ཚུ་ལུ་འགྲེམས་སྟོན་འབད་དེ་ཁོང་ལས་ཁག་ཆེ་བའི་བསམ་འཆར་ཚུ་ལེན་ནིའི་རྩིས་རྐྱབ་ཨིན་མས། ད་རེས་ནངས་པའི་འཕྲུལ་རིག་འཕྲུལ་སྐར་ལས་འགོ་བཙུགས་ཏེ་OTTབཟུམ་གྱི་མཐུན་རྐྱེན་མ་འདྲཝ་ཚུ་གོང་འཕེལ་འགྱོ་མི་རྒྱལ་ཁབ་ཚུ་ནང་བཟུམ་སྦེ་འབྲུག་ལུ་ཡང་བརྩོན་ཤུགས་བསྐྱེད་དེ་ཡར་རྒྱས་འགྱོ་དོ་ཡོདཔ་ཨིན། ཏེ་འབྲུག་པའི་གསར་གཏོད་མཁས་མཆོག་མང་ཤོས་ཅིག་གི་དོན་ལུ་འབྲུག་གི་གསར་གཏོད་གྲོས་འཛོམས་འདི་གྲོས་འཛོམས་ཀྱི་ལས་རིམ་བ་ལྷགཔ་སྦེ་བརྩི་དོ་ཡོདཔ་ཨིན་པས། དེ་ཡང་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཁོང་ལས་ཤེས་ཡོན་དང་རིག་རྩལ་དེ་ལས་སེམས་ཤུགས་ཐོབ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། བཟོ་ནི་གི་ར་གོ་སྐབས་ཐོབ་པ་ཅིན་ད་ཁོང་ཚུ་གི་ཁ་ཐུག་ལས་ད་ཉམས་མྱོང་བཟུམ་ཅིག་འབད་རུང་ད་ཡོན་ཏན་བཟུམ་ཅིག་འབད་རུང་ད་གནས་སྐབས་བཟུམ་ཅིག་འབད་རུང་ད་རིག་པ་གསརཔ་ཅིག་ཐོབ་ཚུགས་པའི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཁོང་དང་གཅིག་ཁར་ཏེ་ང་བཅས་ཀྱིས་ད་འབྲེལ་བ་རེ་འབད་དེ་ལས་མཐུན་ལམ་རེ་བཟོ། ཏེ་ཨ་ནི་བཟུམ་སྦེ་འབད་བའི་ཚར་བའི་གི་ཤུལ་ལུ་ཏེ་ང་བཅས་ཀྱིས་ཁོང་དང་གཅིག་ཁར་སྦེ་ད་ཏེ་ལོག་ཤུལ་མ་ཏེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ར་ལཱ་འབད་ནི་གི་ཏེ་མནོ་བསམ་ཅིག་ཡང་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་ཡང་གྲོས་འཛོམས་འདི་ནང་ལས་གཞུང་གི་ཆ་རྐྱེན་བསྒྱུར་བཅོས་འབད་ནི་དང་འཕྲུལ་རིག་དང་འབྲེལ་བའི་དཔལ་འབྱོར་བཟོ་ནིའི་སྐོར་ལས་ལྷབ་ནི་གི་རེ་བ་བསྐྱེདཔ་ཨིན་པས། AI, artificial intelligence, དེ་ལས་བོལོག་ཅེན་དེ་ལས་དེ་མ་ཚད་སའི་བར་སི་ཀིའུ་རི་ཊི་རྣམ་པ་སྣ་ཚོགས་ནང་ལུ་ཁྱད་ཆོས་འོང་སྟེ་འདུག་ལགས། ཁོང་དང་བསྟུན་གྲོས་འབད་འབད་ད་ང་བཅས་ར་གི་འཕྲུལ་རིག་གི་ལམ་ལུགས་སྲིད་བྱུས་ཨ་ནི་ཚུ་ག་དེ་སྦེ་བསྒྱུར་བཅོས་འབད་ཚུགས་ག་ག་ཏེ་སྒྲིང་སྒྲིང་བཟོ་ཚུགས་ག་ཨ་ནི་ཚུ་གུ་གཙོ་བོ་བཏོན་ནི་སྦེ་ཨིན་ཟེར་ཞུ་ནི། དེ་བཟུམ་སྦེ་ཐིམ་ཕུག་འཕྲུལ་རིག་གླིང་ག་ཡི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་གྲོས་འཛོམས་འདི་ཁོང་གི་ཐོན་སྐྱེད་ཚུ་གསལ་སྟོན་དང་འགྲེམས་སྟོན་འབད་སའི་ས་གོ་ཅིག་ཨིན་ཟེར་བཤད་ཅི། ཏེ་ཐིམ་ཕུག་འཕྲུལ་རིག་གླིང་ག་འདི་བརྡ་དོན་འཕྲུལ་རིག་གོང་འཕེལ་གྱི་ལས་སྡེ་གཙོ་བོ་ཅིག་ཨིནམ་མ་ཚད་རྒྱལ་ཁབ་ནང་ལུ་བརྡ་དོན་འཕྲུལ་རིག་གླིང་ག་འགོ་དང་པ་ཅིག་ཨིན་མས། ཐིམ་ཕུག་ཊེཀ་པཱརཀ་གི་དོན་དག་ལས་ཐིམ་ཕུག་ཊེཀ་པཱརཀ་ལུ་ང་བཅས་ར་ནཱ་ལུ་བཟོ་སྐྲུན་འབད་དེ་ཡོད་མི་གི་སོཕཊ་ཝེར་གྱི་ཅ་ཆས་དང་དེ་ལས་ཞབས་ཏོག་དེ་ཚུ་ཅན་སྦེ་ཕུལ་ནི་གི་གོ་སྐབས་ཐོབ་ནི་མས་ཟེར་ཞུ་ནི། ཏེ་དེ་ཅན་སྦེ་ཕུལ་ནི་རྐྱངམ་ཅིག་མེན་པར་ཞིནམ་ལས་ཏེ་དེ་ལས་དེ་ཅན་སྦེ་ཕུལ་བཞིན་དུ་རུང་མཁས་པ་ཆ་ཁྱབ་མཁས་མཆོག་ཆ་ཁྱབ་ཀྱིས་ཏེ་དེ་ནང་ལུ་ང་བཅས་ལུ་བསླབ་བྱ་རེ་གནང་སྦེ་སྦེ་སྦེ་ཏེ་དེ་ལས་ཏེ་བསླབ་བྱ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་དོ་རུང་ང་བཅས་ར་གི་ཅ་ཆས་དང་དེ་ཚུ་ཞབས་ཏོག་དེ་ཚུ་ཡར་དྲག་བཏང་ནི་གི་གོ་སྐབས་སྦེ་ཐོབ་ཚུགས་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡང་འབྲུག་པའི་གསར་གཏོད་ཚུ་གྲོས་འཛོམས་ནང་ལུ་གསལ་སྟོན་འབད་ནི་ཨིན་མས། དེ་ལས་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་དང་རྒྱལ་ཁབ་ནང་འཁོད་ཀྱི་གཞན་མི་ཕེབ་ལེབ་ཚུ་གིས་ཡང་འབྲུག་གསར་གཏོད་གྲོས་འཛོམས་ནང་ལུ་ཡང་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་པས། བཟོ་མི་གི་ཅ་ཆས་འདི་གིས་ཏེ་ང་བཅས་ར་ད་ཕྱིའི་རྒྱལ་ཁབ་དང་གཅིག་ཁར་ལུ་ནཱ་ལུ་ཕྱིའི་རྒྱལ་ཁབ་དང་གཅིག་ཁར་ལུ་ང་བཅས་ཀྱིས་འདྲ་མཉམ་སྦེ་ཏེ་འདི་དང་གཅིག་ཁར་ལུ་ང་བཅས་ར་ན་གཞོན་བུ་ཚ་བུམོ་ཚུ་གིས་ཏེ་འདི་ནང་ལུ་འཇིགས་མེད་རྣམ་རྒྱལ་སུ་པར་ཕེབ་ནང་བྱོན་ཏེ་གིས་སྦེ་ཏེ་འདི་ནང་ཁོང་ར་གིས་བཅའ་མར་གཏོགས་ཚུགས་པ་ཅིན་ཏེ་ལེགས་ཤོམ་ཁར་ལུ་ཏེ་ཁོང་ར་གི་ཡོད་མི་གི་རིག་རྩལ་དང་དེང་སང་གི་འཕྲུལ་རིག་ལས་བརྟེན་ཏེ་གིས་ཁོང་ལུ་ག་ཅི་ཕན་པ་ཡོད་ག། ཏེ་ཨ་ནི་ཅིག་ང་བཅས་ཀྱིས་ཁོང་ལུ་ཅ་ལ་ལས་བརྟེན་ཏེ་གིས་ཁོང་ལུ་གཟིགས་འབུལ་ཕུལ་ནི་དང་། ཏེ་འབྲུག་གི་གསར་གཏོད་གྲོས་འཛོམས་འདི་ཡང་ཡུན་བརྟན་གོང་འཕེལ་དང་འགྲན་ཤེས་ཚོང་འབྲེལ་གྱི་དོན་ལུ་འཛམ་གླིང་ཡོངས་ཁྱབ་ཀྱི་ལས་རིམ་ཅིག་ཨིན་རུང་འབྲུག་པའི་གསར་གཏོད་འབད་མི་ཚུ་གིས་གྲོས་འཛོམས་ནང་བཅའ་མར་གཏོགས་མི་འཛམ་གླིང་གི་མཁས་མཆོག་ཚུ་དང་ཕྱད་དེ་ཤེས་ཡོན་དང་ཉམས་མྱོང་དེ་ལས་མཉམ་འབྲེལ་འབད་ནི་ལུ་སང་ལང་སྟེ་འདུག། བསམ་གཏན་སྒྲོལ་དཀར་དང་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐིམ་ཕུག་ལྟ་བ་ལུ་ཡོད་མི་གསོ་བའི་སྨན་བཅོས་ལས་ཁུངས་འདི་ཏེ་ད་རེས་ལོག་སྨན་ཁང་ནང་སྤོ་དོ་ཡོདཔ་ཨིན་མས། ཏེ་ད་རེས་གསོ་བའི་སྨན་བཅོས་དང་བརྟག་དཔྱད་འབད་ནི་གི་འཕྲུལ་ཆས་ལྔ་དེ་ཅིག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཚར་ཏེ་ཡོདཔ་ད་དེ་ཚུ་ཡང་ཨ་ལུའི་སྨན་བཅོས་ཀྱི་དོན་ལུ་གཉིས་དང་གསོ་བའི་ནང་ན་དང་སོ་གཤག་བཅོས་ཏེ་དེ་ལས་ཁའི་གཤག་བཅོས་ཚུ་གི་དོན་ལུ་རེ་རེ་ཡོདཔ་ཨིན་མས། དེ་ཡང་ཞབས་ཏོག་ཚུ་བར་ཆད་མེད་པར་བྱིན་ནི་གི་དོན་ལས་ཨིནམ་ད་ལས་ཁུངས་འདི་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་སྤོ་ཚར་བའི་རེ་བ་འདུག། སྨན་ཁང་འདི་ལྟ་བ་ལུ་སྤོ་བའི་ཤུལ་མ་སྟབས་མ་བདེཝ་སྦོམ་ཤོས་ཅིག་འདི་གཞུང་ལམ་ལས་ཐག་རིངམ་མ་ཚད་ནདཔ་ལ་ལུ་གཟུགས་ཁམས་ལུ་ཐོ་ཕོག་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་དང་གསོ་བཅོས་ལས་ཁུངས་ཀྱི་བར་ན་ལམ་ཐག་རིང་ནི་དེ་གིས་དམིགས་བསལ་དུ་ནདཔ་ཞབས་ཏོག་མང་སུ་སྦེ་སྤྱོད་དགོ་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལས་ཁུངས་འདི་ཧེ་མའི་ས་གོ་ནང་ལོག་སྤོ་དགོ་མི་འདི་ཡང་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགསཔ་བཟོ་ནི་དང་གསོ་བའི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་རེ་བ་ལུ་སྤོ་ཡི་ཟེར་བཤད་ཅི། ད་རུང་ཁོང་གིས་སླབ་མིའི་ནང་ལྟ་བ་ལུ་གཞི་རྟེན་མཁོ་ཆས་དང་འབྲེལ་བའི་དཀའ་ངལ་ལས་བརྟེན་ལས་ཁུངས་ཀྱིས་གསོ་བའི་སྨན་བཅོས་ཚུ་དུས་ཚོད་ཁར་ལུ་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་དགོ་མི་འདི་ཡང་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་གཞན་མི་ལས་ཁུངས་ཚུ་དང་ཡང་མཉམ་འབྲེལ་འཇམ་ཏོང་ཏོ་སྦེ་འབད་ཚུགས་ནི་གི་དོན་ལུ་ཨིན་མས། ཏེ་གསོ་བའི་སྨན་བཅོས་ཀྱི་ཞབས་ཏོག་འདི་ཅོག་འཐདཔ་སྦེ་འོང་ནི་ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་གཤག་བཅོས་ཁང་དང་གཞན་མི་གསོ་བའི་མཐུན་རྐྱེན་གྱི་ཞབས་ཏོག་ཚུ་རྒྱ་སྐྱེད་བཏང་ནི་གི་གོ་སྐབས་ཐོབ་འོང་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་ལྟ་བ་ལུ་ན་ཧིང་སྤྱི་ཟླ་ལྔ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་ལེན་མི་འདི་མར་ཕབ་འབད་དེ་ས་གོ་འདི་ཧེ་མ་དང་ཕྱདཔ་ད་གུ་ཡངས་དྲགས་སྦེ་བཟོ་ནི་གི་དོན་ལུ་དམིགས་ཏེ་སྤོ་བཤུད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་དང་སའུ་དི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ མཐུན་ལམ་འདི་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་ཞི་བདེ་དང་གོང་འཕེལ་གྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་ཟེར་བཀོད་ནུག། དོན་གཅོད་ཀྱི་ཆིངས་ཡིག་གུ་ལུ་མཚན་རྟགས་འདི་ཡང་ཁ་ཙ་ནིའུ་ཡོག་ལུ་ཡོད་པའི་སའུ་ཏི་ཨ་རེ་བི་ཡ་གི་དོན་གཅོད་ཡིག་ཚང་ནང་ལུ་འཛམ་གླིང་སྤྱི་ཚོགས་ནང་ལུ་འབྲུག་གི་གཏན་འཇགས་སྐུ་ཚབ་པདྨ་ལེགས་གྲུབ་རྡོ་རྗེ་དང་སའུ་ཏི་ཨ་རེ་བི་ཡ་གི་གཞུང་ཚབ་ཨབ་དུལ་ཨ་ཛིས་ཨལ་ཝ་སིལ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཏེ་མཚན་རྟགས་བཀོད་པའི་སྐབས་གཞུང་ཚབ་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་ལུ་མཉམ་འབྲེལ་དང་མཐུན་ལམ་འདི་སྒྲིང་སྒྲིང་བཟོ་ནི་གི་དོན་ལུ་གཞུང་གི་ཧོངས་ལས་ཁས་ལེན་ཡོད་ཟེར་བཤད་ནུག། ཏེ་འབྲུག་རྒྱལ་ཁབ་ཀྱི་དོན་གཅོད་ཀྱི་མཐུན་ལམ་འདི་སའུ་ཏི་ཨ་རེ་བི་ཡ་བརྩིས་ཏེ་ད་རེས་རྒྱལ་ཁབ་56་དང་གཅིག་ཁར་གཞི་བཙུགས་འབད་དེ་ཡོདཔ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་ནང་ལས་ཅ་ནམ་གོང་ཚད་ཀྱི་སྙན་ཞུ་གསརཔ་བཏོན་མི་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་ནང་གོང་ཚད་འདི་དུམ་གྲ་ཅིག་ཡར་སེང་སོང་ཡོདཔ་ཨིན་མས། ད་རེས་སྤྱིར་བཏང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2་ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་དུས་ཅི་སྤྱི་ཟླ་དྲུག་པའི་ནང་ལུ་བརྒྱ་ཆ་2་མ་ལངམ་ཅིག་ཡོད་མི་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་ནུག། ཅ་ནམ་གྱི་གོང་འདི་སྦོམ་སྦེ་ཡར་སེང་མ་འབད་རུང་འཚོ་བའི་གནས་གོང་འདི་དྲག་རྒྱས་སྦེ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་འཚོ་བའི་གནས་གོང་ཡར་སེང་འགྱོ་མི་འདི་ཡང་གནད་དོན་ལེ་ཤ་ཅིག་ལུ་བརྟེན་ཡར་སེང་སོང་ནུག། དེ་ཡང་གོང་ཚད་ཚུ་གི་གྲས་ལས་མཐོ་ཤོས་ར་ཁྱིམ་ནང་གི་ནང་ཆས་དང་བཀབ་གོ་ལ་དེ་ལས་རྐངམ་བཙུགས་ནི་གི་ལྷམ་དང་གཞན་མི་ཅ་ནམ་གྱི་གོང་ཚད་ཚུ་ཡང་ཡར་སེང་སོང་ནུག་ཟེར་ཞུ་ནི། དུས་ཅི་སྤྱི་ཟླ་བདུན་པ་དང་ན་ཧིང་གི་བར་ན་གོང་ཚད་ཀྱི་ཁྱད་པར་བལྟ་བའི་སྐབས་བཟའ་འཐུང་ལས་སྡེ་ནང་གོང་ཚད་ཡར་སེང་འདི་བརྒྱ་ཆ་2་ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་གི་གོང་ཚད་ཚུ་བརྒྱ་ཆ་1་ལས་ཉུངམ་ཅིག་གིས་ཡར་སེང་སོང་ནུག། དེ་ལས་བཟའ་འཐུང་མེན་པའི་ཅ་ནམ་གྱི་གོང་ཚད་ཡང་ཧེ་མའི་ལོ་ཚུ་ནང་ཡར་སེང་སོང་ཡོདཔ་ད་དེ་ཡང་དུས་ཅི་སྤྱི་ཟླ་བདུན་པའི་ནང་གོང་ཚད་ཡར་སེང་འདི་བརྒྱ་ཆ་2་མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་བཀབ་གོ་ལ་གི་གོང་ཚད་འདི་བརྒྱ་ཆ་3་ལྷགཔ་ཅིག་དང་ཁྱིམ་གྱི་ཅ་ཆས་ཚུ་བརྒྱ་ཆ་4.5་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་སྐྱེལ་འདྲེན་གྱི་ཟད་འགྲོ་ཡང་བརྒྱ་ཆ་3་མ་ལངམ་ཅིག་གིས་ཡར་སེང་སོང་ནུག། ཏེ་ཧེ་མའི་ཟླཝ་ནང་ལས་འགོ་བཙུགས་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལུང་ཕྱོགས་སོ་སོ་ཚུ་གི་དོན་ལུ་ཅ་ནམ་གོང་ཚད་ཀྱི་ཐོ་སོ་སོ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཐིམ་ཕུག་ལུ་གོང་ཚད་འདི་བརྒྱ་ཆ་2.5་མ་ལངམ་ཅིག་གིས་ཡར་སེང་སོང་ཡོདཔ་ད་བཟའ་འཐུང་གི་གོང་ཚད་འདི་བརྒྱ་ཆ་2་དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཨིན་རུང་གཡུས་ཕྱོགས་ལུང་ཕྱོགས་ནང་གོང་ཚད་ཡར་སེང་གི་ཚད་གཞི་མཐོ་ཤོས་ར་བརྒྱ་ཆ་2་ལྷགཔ་ཅིག་ལུ་ལྷོད་དེ་ཡོདཔ་ལས་ལུང་ཕྱོགས་གཞན་ཚུ་དང་ཕྱདཔ་ད་གོང་ཚད་ཡར་སེང་འདི་སྦོམ་སུ་ཅིག་སྦེ་ཟད་དེ་ཡོདཔ་སྦེ་ཨིན་མས། ཏེ་སྤྱི་ལོ་2024་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་རྒྱལ་ཡོངས་ཀྱི་སྤྱིར་སྙོམས་གོང་ཚད་ཡར་སེང་འདི་བརྒྱ་ཆ་4.5་ལུ་ལྷོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ལུ་ཡང་དངུལ་ཀྲམ་གྱི་གནས་གོང་འདི་འཕྲོ་མཐུད་དེ་ར་ཤུགས་མེདཔ་སྦེ་འགྱོ་སྟེ་འདུག། ཏེ་སྤྱི་ལོ་2012་ལུ་དངུལ་ཀྲམ་56་ལྷགཔ་ཅིག་གནས་མི་འདི་ད་རིས་དངུལ་ཀྲམ་100་དེ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་གི་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རེས་གྲོང་གསེབ་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམག་མི་ཚུ་གིས་བསྡུ་དོ་ཡོད་མི་ཐད་ཁར་ཚ་གྱང་ཡོདཔ་སྦེ་ཞུ་ནུག། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ད་རེས་ཀྱི་ལམ་ལུགས་འདི་ལས་བརྟེན་མ་དངུལ་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ལས་རྫོང་ཁག་ཚོགས་འདུ་གིས་ལམ་ལུགས་འདི་བསྒྱུར་བཅོས་འབད་དགོཔ་འདུག་ཟེར་མས། རྫོང་ཁག་ཚོགས་འདུ་ནང་རྡོ་ཕུག་ཅན་རྒཔོ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་ནུག། དེ་ཡང་ཁོ་གིས་ཞུ་མི་ནང་མ་གཞི་མི་སེར་ཚུ་གིས་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམག་མི་ཚུ་ལུ་དུས་ཚོད་ཁར་སྤྲོད་དོ་ཡོད་རུང་ཁོང་ཆ་ཁྱབ་ཀྱིས་དུས་ཚོད་ཁར་མི་བཏབ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། ང་བཅས་ཀྱིས་ཏི་རུ་བསྡུ་ལེན་འབད་བའི་ད་རུང་ནཱ་འབག་འོངམ་ད་ལུ་ཚོགས་པ་འདི་ཚུ་གིས་ཕུལ་ད་ཅིག་ནཱ་སྤྲོད་མ་ཚུགས། ཤུལ་མ་ཡང་ཁྱིམ་འདི་ཚུ་གིས་ཉེན་བཅོལ་འབད་བཞག་ཤུལ་མ་སྟབས་མ་བདེཝ་ཐོནམ་ད་ལུ་མི་སེར་གྱིས་ཚོགས་པ་ལུ་ཕུལ་ད་ཡི། ཚོགས་པ་ལས་ནཱ་མ་ལྷོད་པའི་འབདཝ་ད་ལུ་ཨ་ནི་བཟུམ་གྱི་ལམ་ལུགས་ནང་ལུ་ཨ་ཙི་ཅིག་སྟབས་མ་བདེཝ་འདུག། ཨ་ནི་འདི་ཡང་ད་ང་བཅས་ར་གི་དུས་རབས་21པའི་གི་ལམ་ལུགས་དང་གཅིག་སྟེ་ར་ཨོན་ལའིན་སིསི་ཊེམ་ནང་ལུ་ར་འབད་ཚུགས་པ་ཅིག་ཟེར། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་ལག་ལེན་འཐབ་མ་ཚུགས་མི་གཡུས་ཁའི་མི་ཚུ་ལས་ཏི་རུ་ཚུ་ལེན་པའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་འབད་བ་ཅིན་དངུལ་ཁང་ཚུ་རྒེད་འོག་ཡིག་ཚང་ནང་ལས་ཐག་རིང་ས་ཡོདཔ་ལས་མ་དངུལ་ཚུ་ལོག་སྤྱོད་འབད་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་མགྱོགས་དྲགས་དང་ཏན་ཏན་མེདཔ་ལས་འགན་ཁུར་ཐེབས་འབག་མི་གི་ཐད་ཁར་ཡོངས་འབྲེལ་གྱི་སྤྱོད་འཐུས་དགོཔ་འདུག་ཟེར་ཨིན་མས། དེ་གིས་སྦེ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཚེ་སྲོག་ཉེན་བཅོལ་ཚུ་ཕྲང་ཕྲང་ས་ར་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བསྡུ་དགོ་པའི་གྲོས་འཆར་བཀོད་ནུག། དེ་ལུ་བསམ་རྩེ་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་འཛིན་སྐྱོང་པ་དང་འཁྲིལཝ་ད་ད་རེས་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་བརྒྱུད་དེ་བསྡུ་དོ་ཡོད་རུང་ཁང་ཁྲལ་གྱི་དོན་ལུ་འབད་བ་ཅིན་ཡོངས་འབྲེལ་ལམ་ལུགས་མེད་ཟེར་ཨིན་མས། ད་སོ་སོ་རུ་རལ་ཧའུསི་ཨིན་ཤུ་རེནསི་འདི་ང་བཅས་ཨོན་ལའིན་འགྱོ་བ་ར་འོང་དོ། དུས་ཅི་འབད་མ་ཚུགས་སང་ཕོད་འདི་མ་པ་ལས་འབད་ཚུགས་ཟེར་ཞུ་ནི་ལགས། ད་ ད་ཏི་རུ་ལོག་སྤྱོད་འབད་ནི་ལོ་མིས་ཡུསི་འདི་ཨ་ནི་འདི་ཚུ་གི་ཚོགས་པ་གིས་འབད་ཨ་ནི་ཚུ་མེད་པ་ཅིན་འདི་ང་བཅས་ཀྱི་སའིཌ་ནང་ལས་འབད་བ་ཅིན་ང་བཅས་ཨེ་ཀའུནཊ་ནམ་བར་ཅིག་ཕུལ་དོ་ལགས། ཁོང་ར་ཀ་ལེག་ཤཱན་འབད་སྦེ་བཙུགས་ཚུགས་པ་ཅིན་ཨོན་ད་ཌེ་ནང་ར་ཨ་ནི་ཨེནཌ་ཨོཕ་ད་ཌེ་ནང་ར་ང་བཅས་ཨེ་ཀའུནཊ་ནང་བཙུགས་གནང་ཟེར་ག་དེམ་ཅིག་རི་ཀུ་ཨེསཊ་འབད་རུང་དེ་ལས་ད་རང་རང་སོ་གི་ལཱ་འབད་ཐངས་ཨིན་མས། ད་རུང་མོ་གིས་ཞུ་མི་ནང་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་ཚོགས་པ་ཚུ་ལུ་ཚེ་སྲོག་ཉེན་བཅོལ་བསྡུ་ལེན་འབད་ཐངས་དང་RICBL་གི་རིམ་ལུགས་ལག་ལེན་འཐབ་ཐངས་ཀྱི་ཐད་ཁར་སྦྱོང་བརྡར་བྱིན་ཏེ་ཡོད་ཟེར་ཨིན་མས། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་དངུལ་ཁང་ཚུ་མེད་མི་ལུ་བརྟེན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་གནད་དོན་འདི་བློན་ཆེན་ཡིག་ཚང་དང་འབྲུག་རྒྱལ་ཉེན་སྲུང་ལས་འཛིན་ལུ་གཞུང་འབྲེལ་གྱི་ཡི་གུ་ཅིག་ཕུལ་ཏེ་སེལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སྡེ་ནང་ལས་ཕར་ཤེས་ཡོན་སྦྱང་ས་དང་གསོ་བའི་ཞབས་ཏོག་ལེན་ས་ཏེ་དེ་ལས་ལཱ་འབད་སའི་ས་གོ་ཚུ་ནང་དབང་པོ་སྐྱོན་ཅན་དང་མི་རྒན་ཤོས་དེ་ལས་ཚད་མ་ཕྱེད་པ་ལུ་དགའ་མི་ཚུ་ལུ་སྐྱོན་བཏགས་པ་ཅིན་ཁོང་ཆ་ཁྱབ་ཀྱིས་ལཱ་གི་གྲུབ་འབྲས་སྟོན་ནི་ལུ་ཐོ་ཕོག་ནི་ཨིན་པས། ཏེ་མཁས་མཆོག་ཚུ་གིས་སླབ་མི་ནང་དེ་སྦེ་ཁོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་མི་དེ་གིས་ཁོང་ལུ་གནོད་ནི་ཨིནམ་མ་ཚད་མི་སྡེ་དཔལ་འབྱོར་ལུ་ཡང་གནོད་འོང་ཟེར་ཨིན་པས། དེ་གིས་སྦེ་འབྲུག་ལུ་ཚད་མ་ཕྱེད་པ་ལུ་དགའ་མི་མི་སྡེའི་འཐུས་མི་ཚུ་གིས་ཏེ་དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་གོ་བ་བརྡ་སྤྲོད་འབད་དགོ་པའི་ཁར་ཁྲིམས་ལུགས་དང་མཐུནམ་སྦེ་བཟོ་དགོཔ་འདུག་ཟེར་བཤད་ཅི། འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་The Economic Cost of Exclusion ཟེར་མི་ལས་རིམ་འདི་ནང་མེ་ས་ཅུ་སེཊསི་ཨེམ་ཧརསཊ་གཙུག་ལག་སློབ་སྡེ་ནང་ལས་དཔལ་འབྱོར་རིག་པའི་ལེགས་སྦྱར་བ་ལི་བེ་ཇེཊ་གིས་སྐྱོན་བརྗོད་ཚུ་ཡང་མིང་ག་ཐོབ་འབོ་ནི་དང་བང་བཙོང་ནི་དེ་ལས་གཟུགས་ཁར་ལགཔ་གིས་དཀྲོག་ནི་ཚུ་ཨིན་ཟེར་བཤད་ཅི། ད་རུང་མོ་གིས་སླབ་མི་ནང་དེ་སྦེ་སྐྱོན་བཏགས་མི་དེ་གིས་ཁོང་ཆ་ཁྱབ་ཀྱི་སེམས་ཁམས་དང་གསོ་བའི་འཕྲོད་བསྟེན་གཉིས་ཆ་ར་ལུ་གནོད་པ་ཡོད་ཟེར་ཨིན་མས། ཏེ་ལི་བེ་ཇེཊ་འདི་འཛམ་གླིང་དངུལ་ཁང་དང་ཨེ་ཤི་ཡ་གོང་འཕེལ་དངུལ་ཁང་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཧོངས་ལས་ཚད་མ་གཅིག་པ་ལུ་དགའ་མི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལུ་གྲོས་བསྟུན་འབད་མི་སྦེ་ལཱ་འབད་དོ་ཡོདཔ་ཨིན་མས། So if you kind of put people ང་བཅས་ཀྱིས་མི་ཚུ་ཁོང་རའི་ཕོ་མོའི་དབྱེ་བ་བསྒྱུར་བཅོས་འབད་མི་དང་བསྟུན་ཁོང་ལུ་དམའ་ཕབ་རྐྱབ་སའི་ས་གོ་ནང་ལཱ་འབད་དེ་བཞག་པ་ཅིན་ཁོང་གི་ལཱ་གི་གྲུབ་འབྲས་ཚུ་ང་བཅས་ཀྱིས་མནོ་དོ་བཟུམ་ཅིག་སྟོན་མི་ཚུགས། ཚད་མ་གཅིག་པ་གི་མི་ཚུ་གིས་དཔལ་འབྱོར་ལུ་ལྷན་ཐབས་ལེ་ཤ་ར་འབདཝ་ཨིན། ཏེ་ད་ལྟོ་ང་བཅས་ཀྱིས་ཁོང་གི་མཐའ་དོན་ལུ་ཐབས་ལམ་ལེགས་ཤོམ་ཚུ་སྟོན་ནི་ལུ་བལྟ་དོ། Ways that really will be good for everybody. ད་རུང་མོ་གིས་སླབ་མི་ནང་འབྲུག་རྒྱལ་ཁབ་ཀྱིས་གནད་དོན་འདི་ལུ་རྒྱབ་སྐྱོར་འབད་དོ་ཡོད་རུང་སྟབས་མ་བདེཝ་དག་པ་ཅིག་སེལ་དགོཔ་འདུག་ཟེར་ཨིན་མས། ཏེ་ཚད་མ་གཅིག་པ་ལུ་དགའ་མི་ཚོགས་པ་ཚུ་གིས་གནད་དོན་འདི་གི་ཐད་ཁར་མི་སྡེ་ནང་ལུ་སྐྱོན་བཏགས་ནི་དང་དམའ་ཕབ་རྐྱབ་ནི་ཚུ་རྩ་མེད་བཏང་ནི་གི་དོན་ལུ་ལཱ་ཐེབས་ལེ་ཤ་ར་འབད་དགོཔ་ཡོད་ཟེར་བཤད་ཅི། དེ་བཟུམ་སྦེ་ཞེན་དོ་བལྟ་ནི་དང་བང་བཙོང་ནི་དེ་ལས་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཨིན་མས། དེ་ལས་ལཱ་འབད་སའི་ས་ཁོངས་ཚུ་ནང་ཡང་ཉེན་སྲུང་གི་ཐད་ཁར་ལམ་ལུགས་ཚུ་ལེགས་ཤོམ་སྦེ་བཟོ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་རྒྱལ་ཡོངས་ཕོ་མོ་འདྲ་མཉམ་གྱི་སྲིད་བྱུས་2021ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཚད་མ་གཅིག་པ་ལུ་དགའ་མི་གི་ཐད་ཁར་འདྲ་མཉམ་དང་ལཱ་འབད་སའི་གནས་སྟངས་ཚུ་ཡར་དྲག་འགྱོ་བ་ཅིན་དཔལ་འབྱོར་ལུ་ལྷན་ཐབས་ག་དེ་སྦེ་ར་འོང་ནི་ཨིན་མས་ག་གི་སྐོར་ལས་ཞིབ་འཚོལ་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་རབས་ཅན་གྱི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་སྟེ་ཨིན་པས། འབྲུག་དང་སའུ་དི་ཨ་རེ་བི་ཡ་གི་བར་ན་དོན་གཅོད་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ནུག། ཚད་མ་གཅིག་པ་ལུ་དགའ་མི་མི་སྡེ་གི་ཁ་ཐུག་ལས་ཁོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་མི་དཀའ་ངལ་འདི་སེལ་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་དུར་ས་བཅག་ནི་དེ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་19གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དུར་མི་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་ཀེ་བི་66འབད་མི་ཌབལ་སར་ཀིཊ་ཊཱནསི་མི་ཤཱན་ལའིན་དང་ཇི་ཨའི་ཨེསི་གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་བྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་གོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་གོ་བཙེམ་ཤེས་མི་ཚུ་གིས་179175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་40427ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02336525ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱི་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་སྐྱབས་མེད་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གི་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གི་སྦེ་ཕུལ་དོ་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་སྐྱབས་མེད་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསལ་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་སྐྱབས་མེད་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གི་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གི་སྦེ་ད་ཏེ་ལན་ཞུ་བ་ཅིན་ཏེ་ཨིན་ན་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་རྒྱབ་མི་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་རྒྱབ་མི་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱི་རྒྱབ་མི་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་རྒྱབ་མི་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོགས་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོགས་བཤད་ཅིག་ད་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་འཐུས་འདི་ད་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གི་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གི་སྦེ་ཏེ་འདི་ཧེ་མ་ལས་ཏེ་ཚེ་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་བཀོད་དེ་གི་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིས་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་འཐུས་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡར་རྒྱབ་མི་བཅའ་ཁྲིམས་ནང་འཁྲིལ་ཏེ་གི་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གི་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་རྒྱབ་མི་འཚོལ་མི་དང་རྒྱབ་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་འཐུས་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉོགས་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ ཏེ་དེ་ལས་ཧེ་མ་མ་བཟོ་བར་བཞག་ཤུལ་ལས་འབད་བའི་སྒོ་ལས་ཏེ་དོ་རུང་གླ་ཆུ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོག་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་ཆུ་གི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ལས་ཏེ་གླ་ཆུ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུན་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱིས་ད་རྒྱབ་མི་གི་ལག་ཁྱེར་ཡོད་དེ་གིས་སྦེ་རྒྱབ་མི་གི་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གིས་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩོད་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་བློ་སླབ། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕན་ཅིག་གིས་ཏེ་བློ་ཁར་མ་བབ་པ་དེ་གིས་སྦེ་ཏེ་ལོ་20བསྐྱལ་བར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱིས་ད་ཏེ་རྒྱབ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉོག་བཤད་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་འགྲེལ་བཤད་ཚོགས་པ་ནང་ལུ་ཏེ་རྒྱབ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉོག་བཤད་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་སྒྲུབ་བྱེད་མིན་འདུག་ཟེར་ཨ་ནི་སྦེ་ཏེ་གིས་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གིས་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། ད་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒོ་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་བརྒལ་བའི་གི་ལཱ་ཅིག་འབད་ད་ཚུགས་ཁོ་ཡོད་རུང་མ་ཡོད་རུང་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འབྲེལ་བ་འབད་དེ་གིས་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱིས་ཡར་ཏེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་བར་རྒྱ་མི་འདི་གི་མི་ངོ་མ་ནི་འབད་མི་འདི་ལག་ཁྱེར་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་བརྒལ་བརྒལ་ཏེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱ་མི་ལག་ཁྱེར་ཡོད་དེ་འབད་ས་ཅིག་རུང་ཏེ་དེ་ལས་ཁོ་རྒྱ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་བཞུགས་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གིས་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གིས་སྦེ་རྒྱན་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར། ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར། མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན། འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱི་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱི་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱིས་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རིཛ་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོབ་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩིས་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩིས་གཞི་འདི་ཨ་ཙི་ཕབ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩིས་གཞི་རྩ་བ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩིས་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའིནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན་ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བ་ལུ་ཚད་དང་ལྡནམ་མེན་པས་ཟེར་མནོ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩིས་གཞི་གི་རྩ་བ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩིས་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གིས་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དེ་ལགས། དེ་གི་ཁ་ཐུག་ལས་ཏེ་ད་ང་བཅས་ཀྱི་འདི་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་འདི་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འདི་སྒྲིག་གཞི་འདི་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩིས་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གིས་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས། ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ཡི་ག་ཟེར་ལགས། ཡང་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ཏེ་ད་གཙོ་འཛིན་འདི་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ཏེ་ད་དང་པ་ཅིག་ང་བཅས་ཏེ་གཙུག་སྡེ་གསུམ་དེ་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ཏེ་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ཏེ་ང་བཅས་ར་གི་ད་རྒྱ་མི་གི་ཏེ་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱིའི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱོད་ཀྱིས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་དེ་གིས་སྦེ་ད་དེ་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་དེ་གིས་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་བསྟུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གིས་ལྡན་པའི་དེ་གིས་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ལྷོད་དེ་གིས་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་བསྟུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཐུས་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་བཅོས་བཅོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅིག་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛི་ན་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་དགོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་པས་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཐུས་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ནོར་འཆུག་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་དེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། དེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་26་སྨོ་ལགས། ད་རྫོང་ཁག་26་ནང་ལུ་ད་འདི་མ་ལྷོདཔ་ཨིན་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30་ཨིན་ལོ་40་ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ཡང་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་འབདཝ་ལས་བརྟེན་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་འབད་དེ་ཁོང་འབད་སར་འགྱོ་འབདཝ་ད་ལུ་ཞབས་ཏོག་ལེན་པར་འགྱོ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཐུས་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ ཏེ་ཨ་ནི་འབད་དེ་གིས་སྦེ་ཏེ་སྙན་སེང་ཅིག་མཛད་ད་སོངམ་ད་ལུ་ཏེ་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གིས་སྦེ་ཏེ་དེ་ཁོང་གིས་ཏེ་ལག་ལེན་འཐབ་སྟེ་ར་ཏེ་འཛོལ་མི་འབད་དེ་གིས་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡང་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོབ་འབྱོར་བཀོད་ནི་ཨིན་ལོ་ཉོ་ཤེས་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གིས་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐད་ཁར་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམ་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། ནི་ཁྱེད་ར་ནཱ་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐིག་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་སྤྱོད་མི་གི་འདི་ཚུ་གིས་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་སྤྱོད་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་པའི་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱི་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གམ་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གི་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གྱི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་འོག་སུ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོ་མ་ལས་ད་ ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཅིག་དེ་སྦེ་ཕུལ་དགོཔ་སྦེ་དེ་སྦེ་བཙུགས་ཏེ་ཡོད་པས་ལགས། གལ་སྲིད་ཏེ་ད་དེ་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པས་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུགས་ཨ་ནི་སྐུགས་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབདཝ་ད་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི། རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩིས་ཞིབ་རྩ་ཕན་ཚུ་གིས་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩིས་ཞིབ་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩིས་ཞིབ་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་རྩིས་ཞིབ་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་དེ་གིས་དེ་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་སེང་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་སེང་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར། ད་རུང་ལན་ཅིག་ཡོད་ཟེར། ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་སེང་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་སེང་གི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་སེང་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩིས་ཞིབ་འདི་ད་ང་བཅས་ཀྱི་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་ཏེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་ད་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་ད་རྒྱབ་མི་མི་ཚུགས་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཚུ་ད་ལུ་ད་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མི་ཚུ་གིས་ཁོང་ར་ཏེ་གླ་ཚུགས་ཀྱི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་ཏེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ངེ་གི་ཏེ་མཉམ་རུབ་ཀྱིས་སྦེ་ཏེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གིས་སྦེ་ད་འོང་མི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མར་གྱི་འདི་ཚུ་འདི་ད་དུམ་གྲ་ཅིག་རྩོད་སྒྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ཏེ་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་6525ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་ཀེ་ཝི་66འབད་མི་ཌབ་བཱལ་སར་ཀིཊ་ཊཱནསི་མི་ཤཱན་ལའིན་དང་ཇི་ཨའི་ཨེསི་གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་འབྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་སྒོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྒོ་བཙེམ་ཤེས་མི་ཚུ་གིས་179175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་ འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ར་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་རབས་ཅན་གྱི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦས་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་ནི་ཨིན་པས། འབྲུག་དང་སའུ་དི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ནུག། ཚལ་མ་གཅིག་པ་ལུ་དགའ་མི་མི་སྡེ་གི་ཁ་ཐུག་ལས་ཁོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་ནི་དཀའ་ངལ་འདི་སེལ་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ད་གནས་ཚུལ་ཁ་གསལ། འབྲུག་གི་གསར་གཏོད་གྲོས་འཛོམས་འདི་ཏེ་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ཉིནམ་གསུམ་གྱི་རིང་སྤ་རོ་སྤང་སྦས་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་ནི་ཨིན་པས། དེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསལ་སྟོན་འབད་དེ་ཏེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་གཞན་དང་མ་འདྲ་བའི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིན་པས། ཏེ་དུང་དཀར་རྫོང་འདི་རྫོང་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་རྫོང་འདི་ཤེས་རིག་དང་གསར་གཏོད་དེ་དེ་ལས་འཛམ་གླིང་གི་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18་ཀྱི་ས་ཁར་སྒང་ཐོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟ་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅི་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངསམ་གྱི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག་སློབ་དཔོན་སློབ་སྦྱོང་གི་ལྟེ་བ་ཅིག་དེ་ལས་སློབ་གྲྭ་ཅིག་ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གིས་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་འགྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲོས་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་གསལ་བཤད་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སློབ་ཕྲུག་ཚུ་ལས་འགོ་བཙུགས་ཏེ་ཚོང་པ་ཚུན་ཚོད་གསར་གཏོད་ཀྱི་སེམས་ཤུགས་འདི་མི་རབས་ལས་མི་རབས་ཚུན་ཚོད་འབྲུག་ལུ་ཡང་དར་ཁྱབ་འགྱོ་དོ་ཡོདཔ་ཨིན། ཏེ་འབྲུག་གི་གསར་གཏོད་གྲོས་འཛོམས་འདི་རིན་དོ་ཡོད་མི་དང་བསྟུན་ཏེ་ཏེ་འབྲུག་པའི་གསར་གཏོད་འབད་མི་ཚུ་གིས་སླབ་མི་ནང་ཁོང་གིས་རྒྱལ་སྤྱིའི་ཁྱད་ཆོས་ཚུ་དང་གཅིག་ཁར་མཉམ་འབྲེལ་འབད་དེ་འབྲུག་གི་གསར་གཏོད་འདི་རྒྱ་སྐྱེད་འབད་ནི་རེ་བ་འདུག། དེ་དང་གཅིག་ཁར་ཏེ་ཁོང་གསར་གཏོད་འབད་མི་ཚུ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་ཚོགས་ལུ་ཡང་ཏེ་རྒྱབ་སྐྱོར་འབད་ནི་གི་དོན་ལུ་ཁོང་རའི་ཐོན་སྐྱེད་ཚུ་རྒྱལ་སྤྱིའི་ཡོངས་གྲགས་ཅན་གྱི་ཚོང་པ་ཚུ་ལུ་འགྲེམས་སྟོན་འབད་དེ་ཁོང་ལས་ཁག་ཆེ་བའི་བསམ་འཆར་ཚུ་ལེན་ནི་གི་རྩིས་རྐྱབ་ཨིན་མས། ད་རེས་ནངས་པའི་འཕྲུལ་རིག་འཕྲུལ་སྐར་ལས་འགོ་བཙུགས་ཏེ་ཨོ་ཊི་ཊི་བཟུམ་གྱི་མཐུན་རྐྱེན་མ་འདྲཝ་ཚུ་གོང་འཕེལ་འགྱོ་མི་རྒྱལ་ཁབ་ཚུ་ནང་བཟུམ་སྦེ་འབྲུག་ལུ་ཡང་བརྩོན་ཤུགས་བསྐྱེད་དེ་ཡར་རྒྱས་འགྱོ་དོ་ཡོདཔ་ཨིན། ཏེ་འབྲུག་པའི་གསར་གཏོད་མཁས་མཆོག་མང་ཤོས་ཅིག་གི་དོན་ལུ་འབྲུག་གི་གསར་གཏོད་གྲོས་འཛོམས་འདི་གྲོས་འཛོམས་ཀྱི་ལས་རིམ་བ་ལྷགཔ་སྦེ་བརྩི་དོ་ཡོདཔ་ཨིན་པས། དེ་ཡང་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཁོང་ལས་ཤེས་ཡོན་དང་རིག་རྩལ་དེ་ལས་སེམས་ཤུགས་ཐོབ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཐོག་ནི་གི་ར་གོ་སྐབས་ཐོབ་པ་ཅིན་ད་ཁོང་ཚུ་གི་ཁ་ཐུག་ལས་ད་ཉམས་མྱོང་བཟུམ་ཅིག་འབད་རུང་ཡང་འདྲ་ཡོན་ཏན་བཟུམ་ཅིག་འབད་རུང་ཡང་འདྲ་གནས་སྐབས་བཟུམ་ཅིག་འབད་རུང་ཡང་འདྲ་རིག་པ་གསརཔ་ཅིག་ཐོབ་ཚུགས་པའི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཁོང་དང་གཅིག་ཁར་ཏེ་ང་བཅས་ཀྱིས་ད་འབྲེལ་བ་རེ་འབད་དེ་ལས་མཐུན་ལམ་རེ་བཟོ། ཏེ་ཨ་ནི་བཟུམ་སྦེ་འབད་བའི་ཚར་བའི་གི་ཤུལ་ལུ་ཏེ་ང་བཅས་ཀྱིས་ཁོང་དང་གཅིག་ཁར་སྦེ་ད་ཏེ་ལོག་ཤུལ་མ་ཏེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ར་ལཱ་འབད་ནི་གི་ཏེ་མནོ་བསམ་ཅིག་ཡང་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་ཡང་གྲོས་འཛོམས་འདི་ནང་ལས་གཞུང་གི་ཆ་རྐྱེན་བསྒྱུར་བཅོས་འབད་ནི་དང་འཕྲུལ་རིག་དང་འབྲེལ་བའི་དཔལ་འབྱོར་བཟོ་ནིའི་སྐོར་ལས་ལྷབ་ནི་གི་རེ་བ་བསྐྱེདཔ་ཨིན་པས། AI, artificial intelligence, དེ་ལས་བོལོག་ཅེན་དེ་ལས་དེ་མ་ཚད་སའི་བར་སི་ཀིའུ་རི་ཊི་རྣམ་པ་སྣ་ཚོགས་ནང་ལུ་ཁྱད་ཆོས་འོང་སྟེ་འདུག་ལགས། ཁོང་དང་བསྟུན་གྲོས་འབད་འབད་ད་ང་བཅས་ར་གི་འཕྲུལ་རིག་གི་ལམ་ལུགས་སྲིད་བྱུས་ཨ་ནི་ཚུ་ག་དེ་སྦེ་བསྒྱུར་བཅོས་འབད་ཚུགས་ག་ག་ཏེ་སྒྲིང་སྒྲིང་བཟོ་ཚུགས་ག་ཨ་ནི་ཚུ་གུ་གཙོ་བོ་བཏོན་ནི་སྦེ་ཨིན་ཟེར་ཞུ་ནི། དེ་བཟུམ་སྦེ་ཐིམ་ཕུག་འཕྲུལ་རིག་གླིང་ག་ཡི་གཙོ་འཛིན་འགོ་དཔོན་གྱིས་སླབ་མི་ནང་གྲོས་འཛོམས་འདི་ཁོང་གི་ཐོན་སྐྱེད་ཚུ་གསལ་སྟོན་དང་འགྲེམས་སྟོན་འབད་སའི་ས་གོ་ཅིག་ཨིན་ཟེར་བཤད་ཅི། ཏེ་ཐིམ་ཕུག་འཕྲུལ་རིག་གླིང་ག་འདི་བརྡ་དོན་འཕྲུལ་རིག་གོང་འཕེལ་གྱི་ལས་སྡེ་གཙོ་བོ་ཅིག་ཨིནམ་མ་ཚད་རྒྱལ་ཁབ་ནང་ལུ་བརྡ་དོན་འཕྲུལ་རིག་གླིང་ག་འགོ་དང་པ་ཅིག་ཨིན་མས། ཐིམ་ཕུག་ཊེཀ་པཱརཀ་གི་དོན་དག་ལས་ཐིམ་ཕུག་ཊེཀ་པཱརཀ་ལུ་ང་བཅས་ར་ནཱ་ལུ་བཟོ་སྐྲུན་འབད་དེ་ཡོད་མི་གི་སོཕཊ་ཝེར་གྱི་ཅ་ཆས་དང་དེ་ལས་ཞབས་ཏོག་དེ་ཚུ་ཅན་སྦེ་ཕུལ་ནི་གི་གོ་སྐབས་ཐོབ་ནི་མས་ཟེར་ཞུ་ནི། ཏེ་དེ་ཅན་སྦེ་ཕུལ་ནི་རྐྱངམ་ཅིག་མེན་པར་ཞིནམ་ལས་ཏེ་དེ་ལས་དེ་ཅན་སྦེ་ཕུལ་བཞིན་དུ་རུང་མཁས་པ་ཆ་ཁྱབ་མཁས་མཆོག་ཆ་ཁྱབ་ཀྱིས་ཏེ་དེ་ནང་ལུ་ང་བཅས་ལུ་བསླབ་བྱ་རེ་གནང་སྦེ་འབད་འབད་ཏེ་དེ་ལས་ཏེ་བསླབ་བྱ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་དོ་རུང་ང་བཅས་ར་གི་ཅ་ཆས་དང་དེ་ཚུ་ཞབས་ཏོག་དེ་ཚུ་ཡར་དྲག་བཏང་ནི་གི་གོ་སྐབས་སྦེ་ཐོབ་ཚུགས་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡང་འབྲུག་པའི་གསར་གཏོད་ཚུ་གྲོས་འཛོམས་ནང་ལུ་གསལ་སྟོན་འབད་ནི་ཨིན་མས། དེ་ལས་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་དང་རྒྱལ་ཁབ་ནང་འཁོད་ཀྱི་གཞན་མི་ཕེབ་ལེབ་ཚུ་གིས་ཡང་འབྲུག་གསར་གཏོད་གྲོས་འཛོམས་ནང་ལུ་ཡང་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་པས། བཟོ་མི་གི་ཅ་ཆས་འདི་གིས་ཏེ་ང་བཅས་ར་ད་ཕྱིའི་རྒྱལ་ཁབ་དང་གཅིག་ཁར་ལུ་ནཱ་ལུ་ཕྱིའི་རྒྱལ་ཁབ་དང་གཅིག་ཁར་ལུ་ང་བཅས་ཀྱིས་འདྲ་མཉམ་སྦེ་ཏེ་འདི་དང་གཅིག་ཁར་ལུ་ང་བཅས་ར་ན་གཞོན་བུ་ཚ་བུམོ་ཚུ་གིས་ཏེ་འདི་ནང་ལུ་འཇིགས་མེད་རྣམ་རྒྱལ་སུ་པར་ཕེབ་ནང་བྱོན་ཏེ་གིས་སྦེ་ཏེ་འདི་ནང་ཁོང་ར་གིས་བཅའ་མར་གཏོགས་ཚུགས་པ་ཅིན་ཏེ་ལེགས་ཤོམ་ཁར་ལུ་ཏེ་ཁོང་ར་གི་ཡོད་མི་གི་རིག་རྩལ་དང་དེང་སང་གི་འཕྲུལ་རིག་ལས་བརྟེན་ཏེ་གིས་ཁོང་ལུ་ག་ཅི་ཕན་པ་ཡོད་ག། ཏེ་ཨ་ནི་ཅིག་ང་བཅས་ཀྱིས་ཁོང་ལུ་ཅ་ལ་ལས་བརྟེན་ཏེ་གིས་ཁོང་ལུ་གཟིགས་འབུལ་ཕུལ་ནི་དང་། ཏེ་འབྲུག་གི་གསར་གཏོད་གྲོས་འཛོམས་འདི་ཡང་ཡུན་བརྟན་གོང་འཕེལ་དང་འགྲན་ཤེས་ཚོང་འབྲེལ་གྱི་དོན་ལུ་འཛམ་གླིང་ཡོངས་ཁྱབ་ཀྱི་ལས་རིམ་ཅིག་ཨིན་རུང་འབྲུག་པའི་གསར་གཏོད་འབད་མི་ཚུ་གིས་གྲོས་འཛོམས་ནང་བཅའ་མར་གཏོགས་མི་འཛམ་གླིང་གི་མཁས་མཆོག་ཚུ་དང་ཕྱད་དེ་ཤེས་ཡོན་དང་ཉམས་མྱོང་དེ་ལས་མཉམ་འབྲེལ་འབད་ནི་ལུ་སང་ལངས་ཏེ་འདུག། བསམ་གཏན་སྒྲོལ་དཀར་དང་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཐིམ་ཕུག་ལྟ་བ་ལུ་ཡོད་མི་གསོ་བའི་སྨན་བཅོས་ལས་ཁུངས་འདི་ད་རེས་ལོག་སྨན་ཁང་ནང་སྤོ་དོ་ཡོདཔ་ཨིན་མས། ཏེ་ད་རེས་གསོ་བའི་སྨན་བཅོས་དང་བརྟག་དཔྱད་འབད་ནི་གི་འཕྲུལ་ཆས་ལྔ་དེ་ཅིག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཚར་ཏེ་ཡོདཔ་ད་དེ་ཚུ་ཡང་ཏེ་ཨ་ལུའི་སྨན་བཅོས་ཀྱི་དོན་ལུ་གཉིས་དང་སོ་ཡི་ནང་ན་དང་སོ་གི་གཤག་བཅོས་ཏེ་དེ་ལས་ཁ་ཡི་གཤག་བཅོས་ཚུ་གི་དོན་ལུ་རེ་རེ་ཡོདཔ་ཨིན་མས། ཏེ་ཞབས་ཏོག་ཚུ་བར་ཆད་མེད་པར་བྱིན་ནི་གི་དོན་ལས་ཨིནམ་ད་ལས་ཁུངས་འདི་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་སྤོ་ཚར་བའི་རེ་བ་འདུག། སྨན་ཁང་འདི་ལྟ་བ་ལུ་སྤོ་བའི་ཤུལ་མ་སྟབས་མ་བདེཝ་སྦོམ་ཤོས་ཅིག་འདི་གཞུང་ལམ་ལས་ཐག་རིངམ་མ་ཚད་ནདཔ་ལ་ལུ་གཟུགས་ཁམས་ལུ་ཐོ་ཕོག་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་དང་གསོ་བཅོས་ལས་ཁུངས་ཀྱི་བར་ན་ལམ་ཐག་རིང་ནི་དེ་གིས་དམིགས་བསལ་དུ་ནདཔ་ཞབས་ཏོག་མང་སུ་སྦེ་སྤྱོད་དགོ་མི་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལས་ཁུངས་འདི་ཧེ་མའི་ས་གོ་ནང་ལོག་སྤོ་དགོ་མི་འདི་ཡང་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགསཔ་བཟོ་ནི་དང་གསོ་བའི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་རེ་བ་ལུ་སྤོ་ཡི་ཟེར་བཤད་ཅི། ད་རུང་ཁོང་གིས་སླབ་མིའི་ནང་ལྟ་བ་ལུ་གཞི་རྟེན་མཁོ་ཆས་དང་འབྲེལ་བའི་དཀའ་ངལ་ལས་བརྟེན་ལས་ཁུངས་ཀྱིས་གསོ་བའི་སྨན་བཅོས་ཚུ་དུས་ཚོད་ཁར་ལུ་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་དགོ་མི་འདི་ཡང་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་གཞན་མི་ལས་ཁུངས་ཚུ་དང་ཡང་མཉམ་འབྲེལ་འཇམ་ཏོང་ཏོ་སྦེ་འབད་ཚུགས་ནི་གི་དོན་ལུ་ཨིན་མས། ཏེ་གསོ་བའི་སྨན་བཅོས་ཀྱི་ཞབས་ཏོག་འདི་ཅོག་འཐདཔ་སྦེ་འོང་ནི་ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་གཤག་བཅོས་ཁང་དང་གཞན་མི་གསོ་བའི་མཐུན་རྐྱེན་གྱི་ཞབས་ཏོག་ཚུ་རྒྱ་སྐྱེད་བཏང་ནི་གི་གོ་སྐབས་ཐོབ་འོང་ཟེར་ཨིན་མས། ཏེ་གསོ་བཅོས་ལས་ཁུངས་འདི་བལྟ་བ་ལུ་ན་ཧིང་སྤྱི་ཟླ་ལྔ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་ལེན་མི་འདི་མར་ཕབ་འབད་དེ་ས་གོ་འདི་ཧེ་མ་དང་ཕྱདཔ་ད་གུ་ཡངས་དྲགས་སྦེ་བཟོ་ནི་གི་དོན་ལུ་དམིགས་ཏེ་སྤོ་བཤུད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་དང་སའུ་ཏི་ཨ་ར་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མཐུན་ལམ་འདི་ལས་བརྟེན་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་ཞི་བདེ་དང་གོང་འཕེལ་གྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་ཟེར་བཀོད་ནུག། དོན་གཅོད་ཀྱི་ཆིངས་ཡིག་གུ་ལུ་མཚན་རྟགས་འདི་ཁ་ཙ་ནིའུ་ཡོག་ལུ་ཡོད་པའི་སའུ་ཏི་ཨ་ར་བི་ཡ་གི་དོན་གཅོད་ཡིག་ཚང་ནང་ལུ་འཛམ་གླིང་སྤྱི་ཚོགས་ནང་འབྲུག་གི་གཏན་འཇགས་སྐུ་ཚབ་པདྨ་ལེགས་གྲུབ་རྡོ་རྗེ་དང་ཏེ་སའུ་ཏི་ཨ་ར་བི་ཡ་གི་གཞུང་ཚབ་ཨབ་དུལ་ཨ་ཛིས་ཨལ་ཝ་སིལ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། མཚན་རྟགས་བཀོད་པའི་སྐབས་གཞུང་ཚབ་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་འདི་སྒྲིང་སྒྲིང་བཟོ་ནིའི་དོན་ལུ་གཞུང་གི་ཧོངས་ལས་ཁས་ལེན་ཡོད་ཟེར་བཤད་ནུག། ཏེ་འབྲུག་རྒྱལ་ཁབ་ཀྱི་དོན་གཅོད་ཀྱི་མཐུན་ལམ་འདི་སའུ་ཏི་ཨ་ར་བི་ཡ་བརྩིས་ཏེ་ད་རེས་རྒྱལ་ཁབ་56དང་གཅིག་ཁར་ལུ་གཞི་བཙུགས་འབད་དེ་ཡོདཔ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་ཅ་ནམ་གོང་ཚད་ཀྱི་སྙན་ཞུ་གསརཔ་ཅིག་བཏོན་མི་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་ནང་ལུ་ཏེ་གོང་ཚད་འདི་དུམ་གྲ་ཅིག་ཡར་སེང་སོང་ཡོདཔ་ཨིན་མས། ད་རེས་སྤྱིར་བཏང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2ལྷགཔ་ཅིག་གུ་ལྷོད་དེ་ཡོདཔ་ད་ཏེ་སྤྱི་ཟླ་དྲུག་པའི་གི་ནང་ལུ་བརྒྱ་ཆ་2མ་ལངམ་ཅིག་ཡོད་མི་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་ནུག། ཅ་ནམ་གྱི་གོང་འདི་སྦོམ་སྦེ་ཡར་སེང་མ་འབད་རུང་འཚོ་བའི་གནས་གོང་འདི་གྲལ་རྒྱས་སྦེ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་འཚོ་བའི་གནས་གོང་ཡར་སེང་འགྱོ་མི་འདི་ཡང་གནད་དོན་ལེ་ཤ་ཅིག་ལས་བརྟེན་ཡར་སེང་སོང་ནུག། དེ་ཡང་གོང་ཚད་ཚུ་གི་གྲས་ལས་མཐོ་ཤོས་ར་ཁྱིམ་ནང་གི་ནང་ཆས་དང་བཀབ་གོ་ལ་དེ་ལས་རྐངམ་བཙུགས་ནི་གི་ལྷམ་དང་གཞན་མི་ཅ་ནམ་གྱི་གོང་ཚད་ཚུ་ཡང་ཡར་སེང་སོང་ནུག་ཟེར་ཞུ་ནི། དུས་ཅི་སྤྱི་ཟླ་བདུན་པ་དང་ན་ཧིང་གི་བར་ན་གོང་ཚད་ཀྱི་ཁྱད་པར་བལྟ་བའི་སྐབས་བཟའ་འཐུང་ལས་སྡེ་ནང་གོང་ཚད་ཡར་སེང་འདི་བརྒྱ་ཆ་2ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་གི་གོང་ཚད་ཚུ་བརྒྱ་ཆ་1ལས་ཉུངམ་ཅིག་གིས་ཡར་སེང་སོང་ནུག། དེ་ལས་བཟའ་འཐུང་མེན་པའི་ཅ་ནམ་གྱི་གོང་ཚད་ཡང་ཧེ་མའི་ལོ་ཚུ་ནང་ཡར་སེང་སོང་ཡོདཔ་ད་དེ་ཡང་དུས་ཅི་སྤྱི་ཟླ་བདུན་པའི་ནང་གོང་ཚད་ཡར་སེང་འདི་བརྒྱ་ཆ་2མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་བཀབ་གོ་ལ་གི་གོང་ཚད་འདི་བརྒྱ་ཆ་3ལྷགཔ་ཅིག་དང་ཁྱིམ་གྱི་ཅ་ཆས་ཚུ་བརྒྱ་ཆ་4.ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་སྐྱེལ་འདྲེན་གྱི་ཟད་འགྲོ་ཡང་བརྒྱ་ཆ་3མ་ལངམ་ཅིག་གིས་ཡར་སེང་སོང་ནུག། ཏེ་ཧེ་མའི་ཟླཝ་ནང་ལས་འགོ་བཙུགས་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལུང་ཕྱོགས་སོ་སོ་ཚུ་གི་དོན་ལུ་ཅ་ནམ་གོང་ཚད་ཀྱི་ཐོ་སོ་སོ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཐིམ་ཕུག་ལུ་གོང་ཚད་འདི་བརྒྱ་ཆ་2.མ་ལངམ་ཅིག་གིས་ཡར་སེང་སོང་ཡོདཔ་ད་བཟའ་འཐུང་གི་གོང་ཚད་འདི་བརྒྱ་ཆ་2དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཨིན་རུང་གཡུས་ཕྱོགས་ལུང་ཕྱོགས་ནང་གོང་ཚད་ཡར་སེང་གི་ཚད་གཞི་མཐོ་ཤོས་ར་བརྒྱ་ཆ་2ལྷགཔ་ཅིག་ལུ་ལྷོད་དེ་ཡོདཔ་ལས་ལུང་ཕྱོགས་གཞན་ཚུ་དང་ཕྱདཔ་ད་གོང་ཚད་ཡར་སེང་འདི་སྦོམ་སུ་ཅིག་སྦེ་ཟད་དེ་ཡོདཔ་ཨིན་མས། ཏེ་སྤྱི་ལོ་2024སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་རྒྱལ་ཡོངས་ཀྱི་སྤྱིར་སྙོམས་གོང་ཚད་ཡར་སེང་འདི་བརྒྱ་ཆ་4.ལུ་ལྷོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ལུ་ཡང་དངུལ་ཀྲམ་གྱི་གནས་གོང་འདི་འཕྲོ་མཐུད་དེ་ར་ཤུགས་མེདཔ་སྦེ་འགྱོ་སྟེ་འདུག། ཏེ་སྤྱི་ལོ་2012ལུ་དངུལ་ཀྲམ་56ལྷགཔ་ཅིག་གནས་མི་འདི་ད་རིས་དངུལ་ཀྲམ་100དེ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་གི་རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རིས་གྲོང་གསེབ་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམག་མི་ཚུ་གིས་བསྡུ་དོ་ཡོད་མི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ནུག། དེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ད་རེས་ཀྱི་ལམ་ལུགས་འདི་ལས་བརྟེན་མ་དངུལ་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ལས་རྫོང་ཁག་ཚོགས་འདུ་གིས་ལམ་ལུགས་འདི་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། རྫོང་ཁག་ཚོགས་འདུ་ནང་རྡོ་ཕུག་ཅན་རྒཔོ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་ནུག། དེ་ཡང་ཁོ་གིས་ཞུ་མི་ནང་མ་གཞི་མི་སེར་ཚུ་གིས་ཚེ་སྲོག་ཉེན་བཅོལ་ཚུ་ཚོགས་པ་དང་དམག་མི་ཚུ་ལུ་དུས་ཚོད་ཁར་སྤྲོད་དོ་ཡོད་རུང་ཁོང་ཆ་ཁྱབ་ཀྱིས་དུས་ཚོད་ཁར་མི་བཏབ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། ང་བཅས་ཀྱིས་ཏི་རུ་བསྡུ་ལེན་འབད་སྦེ་ད་རུང་ནཱ་འབག་འོངམ་ད་ལུ་ཚོགས་པ་འདི་ཚུ་གིས་འདི་ད་ཅི་ནཱ་ཅིག་མ་ཚུགས། ཤུལ་མ་ཡང་ཁྱིམ་འདི་ཚུ་གི་ཉེན་བཅོལ་འབད་བཞག་ཤུལ་མ་སྟབས་མ་བདེཝ་ཐོནམ་ད་ལུ་མི་སེར་གྱིས་ཚོགས་པ་ལུ་ཕུལ་ད་ཡི། ཚོགས་པ་ལས་ནཱ་མ་ལྷོད་པའི་འབདཝ་ད་ལུ་ཨ་ནི་བཟུམ་གྱི་ལམ་ལུགས་ནང་ལུ་ཨ་ཙི་ཅིག་སྟབས་མ་བདེཝ་འདུག། ཨ་ནི་འདི་ཡང་ད་ང་བཅས་ར་གི་དུས་རབས་21པའི་གི་ལམ་ལུགས་དང་གཅིག་སྟེ་ར་ཨོན་ལའིན་སིསི་ཊེམ་ནང་ལུ་ར་འབད་ཚུགས་པ་ཅིག་ཟེར། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་ལག་ལེན་འཐབ་མ་ཚུགས་མི་གཡུས་ཁའི་མི་ཚུ་ལས་ཏི་རུ་ཚུ་ལེན་པའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་འབད་བ་ཅིན་དངུལ་ཁང་ཚུ་རྒེད་འོག་ཡིག་ཚང་ནང་ལས་ཐག་རིང་ས་ཡོདཔ་ལས་མ་དངུལ་ཚུ་ལོག་སྤྱོད་འབད་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཡོངས་འབྲེལ་གྱི་ལམ་ལུགས་ཚུ་མགྱོགས་དྲགས་དང་ཏན་ཏན་མེདཔ་ལས་འགན་ཁུར་ཐེབས་འབག་མི་གི་ཐད་ཁར་ཡོངས་འབྲེལ་གྱི་སྤྱོད་འཐུས་དགོཔ་འདུག་ཟེར་ཨིན་མས། དེ་གིས་སྦེ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཚེ་སྲོག་ཉེན་བཅོལ་ཚུ་ཕྲང་ཕྲང་ས་ར་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བསྡུ་དགོ་པའི་གྲོས་འཆར་བཀོད་ནུག། དེ་ལུ་བསམ་ཚུལ་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་འཛིན་སྐྱོང་པ་དང་འཁྲིལཝ་ད་ད་རེས་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་བརྒྱུད་དེ་བསྡུ་དོ་ཡོད་རུང་ཁང་ཁྲལ་གྱི་དོན་ལུ་འབད་བ་ཅིན་ཡོངས་འབྲེལ་ལམ་ལུགས་མེད་ཟེར་ཨིན་མས། ད་སོ་སོ་རུ་རལ་ཧའུསི་ཨིན་ཤུ་རེནསི་འདི་ང་བཅས་ཨོན་ལའིན་འགྱོ་བ་ར་འོང་དོ། དུས་ཅི་འབད་མ་ཚུགས་ནི་སང་ཕོད་འདི་མ་པ་ལས་འབད་ཚུགས་ཟེར་ཞུ་ནི་ལགས། ད་ཏི་རུ་ལོག་སྤྱོད་འབད་ནི་ལོ་མིས་ཡུཛ་འདི་ཨ་ནི་འདི་ཚུ་གི་ཚོགས་པ་གིས་འབད་ཨ་ནི་ཚུ་མེད་པ་ཅིན་འདི་ང་བཅས་ཀྱི་སའིཌ་ནང་ལས་འབད་བ་ཅིན་ང་བཅས་ཨེ་ཀའུནཊ་ནམ་བར་ཅིག་ཕུལ་དོ་ལགས། ཁོང་ར་ཀ་ལེག་ཤཱན་འབད་སྦེ་བཙུགས་ཚུགས་པ་ཅིན་on the day ནང་ར་ཨ་ནི་end of the day ནང་ར་ང་བཅས་ཨེ་ཀའུནཊ་ནང་བཙུགས་གནང་ཟེར་ག་དེམ་ཅིག་རི་ཀུ་ཨེསཊ་འབད་རུང་དེ་ལས་ད་རང་རང་སོ་གི་ལཱ་འབད་ཐངས་ཨིན་མས། ད་རུང་མོ་གིས་ཞུ་མི་ནང་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་ཚོགས་པ་ཚུ་ལུ་ཚེ་སྲོག་ཉེན་བཅོལ་བསྡུ་ལེན་འབད་ཐངས་དང་RICBLགི་རིམ་ལུགས་ལག་ལེན་འཐབ་ཐངས་ཀྱི་ཐད་ཁར་སྦྱོང་བརྡར་བྱིན་ཏེ་ཡོད་ཟེར་ཨིན་མས། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་དངུལ་ཁང་ཚུ་མེད་མི་ལུ་བརྟེན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་གནད་དོན་འདི་བློན་ཆེན་ཡིག་ཚང་དང་འབྲུག་རྒྱལ་ཉེན་སྲུང་ལས་འཛིན་ལུ་གཞུང་འབྲེལ་གྱི་ཡི་གུ་ཅིག་ཕུལ་ཏེ་སེལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སྡེ་ནང་ལས་ཕར་ཤེས་ཡོན་སྦྱང་ས་དང་གསོ་བའི་ཞབས་ཏོག་ལེན་ས་ཏེ་དེ་ལས་ལཱ་འབད་སའི་ས་གོ་ཚུ་ནང་དབང་པོ་སྐྱོན་ཅན་དང་མི་རྒས་ཤོས་ཏེ་དེ་ལས་ཚད་མ་གཅིག་པ་ལུ་དགའ་མི་ཚུ་ལུ་སྐྱོན་བཏགས་པ་ཅིན་ཁོང་ཆ་ཁྱབ་ཀྱིས་ལཱ་གི་གྲུབ་འབྲས་སྟོན་ནི་ལུ་ཐོ་ཕོག་ནི་ཨིན་པས། ཏེ་མཁས་མཆོག་ཚུ་གིས་སླབ་མི་ནང་དེ་སྦེ་ཁོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་མི་དེ་གིས་ཁོང་ལུ་གནོད་ནི་ཨིནམ་མ་ཚད་མི་སྡེ་དཔལ་འབྱོར་ལུ་ཡང་གནོད་འོང་ཟེར་ཨིན་པས། དེ་གིས་སྦེ་འབྲུག་ལུ་ཚད་མ་གཅིག་པ་ལུ་དགའ་མི་མི་སྡེ་འཐུས་མི་ཚུ་གིས་དེ་བཟུམ་གྱི་དཀའ་ངལ་ཚུ་སེལ་ནིའི་དོན་ལུ་གོ་བ་བརྡ་སྤྲོད་འབད་དགོ་པའི་ཁར་ཁྲིམས་ལུགས་དང་མཐུནམ་སྦེ་བཟོ་དགོཔ་འདུག་ཟེར་བཤད་ཅི། འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་The Economic Cost of Exclusion ཟེར་མི་ལས་རིམ་འདི་ནང་མེ་ས་ཅུ་སེཊསི་ཨེམ་ཧརསཊ་གཙུག་ལག་སློབ་སྡེ་ནང་ལས་དཔལ་འབྱོར་རིག་པའི་ལེགས་སྦྱར་བ་ལི་བེ་ཇེཊ་གིས་སྐྱོན་བརྗོད་ཚུ་ཡང་མིང་ག་ཐོབ་འབོ་ནི་དང་བང་བཙོང་ནི་དེ་ལས་གཟུགས་ཁར་ལགཔ་གིས་དཀྲོག་ནི་ཚུ་ཨིན་ཟེར་བཤད་ཅི། ད་རུང་མོ་གིས་སླབ་མི་ནང་དེ་སྦེ་སྐྱོན་བཏགས་མི་དེ་གིས་ཁོང་ཆ་ཁྱབ་ཀྱི་སེམས་ཁམས་དང་གསོ་བའི་འཕྲོད་བསྟེན་གཉིས་ཆ་ར་ལུ་གནོད་པ་ཡོད་ཟེར་ཨིན་མས། ཏེ་ལི་བེ་ཇེཊ་འདི་འཛམ་གླིང་དངུལ་ཁང་དང་ཨེ་ཤི་ཡ་གོང་འཕེལ་དངུལ་ཁང་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཧོངས་ལས་ཚད་མ་གཅིག་པ་ལུ་དགའ་མི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལུ་གྲོས་བསྟུན་འབད་མི་སྦེ་ལཱ་འབད་དོ་ཡོདཔ་ཨིན་མས། So if you kind of put people ང་བཅས་ཀྱིས་མི་ཚུ་ཁོང་རའི་ཕོ་མོའི་དབྱེ་བ་བསྒྱུར་བཅོས་འབད་མི་དང་བསྟུན་ཁོང་ལུ་དམའ་ཕབ་རྐྱབ་སའི་ས་གོ་ནང་ལཱ་འབད་དེ་བཞག་པ་ཅིན་ཁོང་གི་ལཱ་གི་གྲུབ་འབྲས་ཚུ་ང་བཅས་ཀྱིས་མནོ་དོ་བཟུམ་ཅིག་སྟོན་མི་ཚུགས། ཚད་མ་གཅིག་པ་གི་མི་ཚུ་གིས་དཔལ་འབྱོར་ལུ་ལྷན་ཐབས་ལེ་ཤ་ར་འབདཝ་ཨིན། ཏེ་ད་ལྟོ་ང་བཅས་ཀྱིས་ཁོང་གི་མཐའ་དོན་ལུ་ཐབས་ལམ་ལེགས་ཤོམ་ཚུ་སྟོན་ནི་ལུ་བལྟ་དོ། Ways that really will be good for everybody. ད་རུང་མོ་གིས་སླབ་མི་ནང་འབྲུག་རྒྱལ་ཁབ་ཀྱིས་གནད་དོན་འདི་ལུ་རྒྱབ་སྐྱོར་འབད་དོ་ཡོད་རུང་སྟབས་མ་བདེཝ་དག་པ་ཅིག་སེལ་དགོཔ་འདུག་ཟེར་ཨིན་མས། ཏེ་ཚད་མ་གཅིག་པ་ལུ་དགའ་མི་ཚོགས་པ་ཚུ་གིས་གནད་དོན་འདི་གི་ཐད་ཁར་མི་སྡེ་ནང་ལུ་སྐྱོན་བཏགས་ནི་དང་དམའ་ཕབ་རྐྱབ་ནི་ཚུ་རྩ་མེད་བཏང་ནི་གི་དོན་ལུ་ལཱ་ཐེབས་ལེ་ཤ་ར་འབད་དགོཔ་ཡོད་ཟེར་བཤད་ཅི། དེ་བཟུམ་སྦེ་ཞེན་དོ་བལྟ་ནི་དང་བང་བཙོང་ནི་དེ་ལས་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཨིན་མས། དེ་ལས་ལཱ་འབད་སའི་ས་ཁོངས་ཚུ་ནང་ཡང་ཉེན་སྲུང་གི་ཐད་ཁར་ལམ་ལུགས་ཚུ་ལེགས་ཤོམ་སྦེ་བཟོ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་རྒྱལ་ཡོངས་ཕོ་མོ་འདྲ་མཉམ་གྱི་སྲིད་བྱུས་2021ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཚད་མ་གཅིག་པ་ལུ་དགའ་མི་གི་ཐད་ཁར་འདྲ་མཉམ་དང་ལཱ་འབད་སའི་གནས་སྟངས་ཚུ་ཡར་དྲག་འགྱོ་བ་ཅིན་དཔལ་འབྱོར་ལུ་ལྷན་ཐབས་ག་དེ་སྦེ་ར་འོང་ནི་ཨིན་མས་ག་གི་སྐོར་ལས་ཞིབ་འཚོལ་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེད་སྡེ་ཚན་འདི་སྐྱེས་ལོ་17མན་ཆད་ཀྱི་ཏེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་འགྲན་བསྡུར་འདི་ནངས་པ་ལས་ཐིམ་ཕུག་ལྕང་གླིང་མི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མས། རྩེད་འགྲན་དང་པའི་ནང་ལུ་བང་ལ་དེཤ་དང་རྒྱ་གར་གྱི་སྡེ་ཚན་གཉིས་ཀྱི་བར་ན་ལུ་འབད་ནི་ཨིནམ་ད་རྒྱ་གར་གྱི་སྡེ་ཚན་གྱིས་ན་ཧིང་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་དོན་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་རྐང་རྩེད་སྡེ་ཚན་གྱི་སློབ་སྟོན་པ་དང་སྡེ་ཚན་འགོ་ཁྲིདཔ་ཚུ་གིས་ཁོང་ར་གི་བསམ་འཆར་ཚུ་བཤད་དེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་འགྲན་བསྡུར་འདི་ད་རིས་འགོ་དང་པ་འགོ་འདྲེན་འཐབ་དོ་ཡོདཔ་ཨིན་མས། འགྲན་བསྡུར་འདི་ནང་འབྲུག་དང་བང་ལ་དེཤ་རྒྱ་གར་དང་མཱལ་དིབས་བལ་པོ་དང་པ་ཀི་སི་ཐན་དེ་ལས་སི་རི་ལང་ཀ་རྒྱལ་ཁབ་ཚུ་གིས་དོ་འགྲན་འབད་ནི་ཨིན་མས། གནས་ཚུལ་ཞལ་འཛོམས་ཀྱི་སྐབས་ལུ་སྡེ་ཚན་ག་ར་གིས་འགྲན་བསྡུར་འདི་ནང་དོ་འགྲན་ལེགས་ཤོམ་སྦེ་འབད་དེ་རྒྱལ་ཁ་ཐོབ་པའི་རེ་བ་ཡོད་ཟེར་བཤད་ཅི། འབྲུག་རྒྱལ་ཁབ་འདི་བལ་པོ་དང་སི་རི་ལང་ཀ་དེ་ལས་པ་ཀི་སི་ཐན་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ད་སྡེ་ཚན་ཀ་པའི་ནང་འབད་བ་ཅིན་རྒྱ་གར་དང་མཱལ་དིབས་དེ་ལས་བང་ལ་དེཤ་གི་སྡེ་ཚན་ཚུ་ཚུད་དེ་འདུག། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཕྱི་རུ་ཆུ་ཚོད་6་ལུ་སྲིད་བློན་ཁག་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། ལོ་གཅིག་ང་བཅས་ར་མར་སྦྱང་བ་འབད་འབད་བཞག་པའི་གི་ཨ་ལུ་འདི་ཚུ་ཙང་ཙ་ར་ཨིན་ཟེར་ཞུ་ནི་མས་ལགས། དུས་ཅི་འདི་ང་བཅས་ཀྱིས་ཨ་ནི་འབད་འབདཝ་ད་ལུ་ད་ཁོང་ར་ཨ་རྟག་ར་གཅིག་ཁར་སྡོད། ཨ་རྟག་ར་གཅིག་ཁར་བཟའ། ཨ་ནི་འབད་འབདཝ་ད་ལུ་ད་གནམ་མེད་ས་མེད་ཅིག་དུས་ཅི་གི་འདི་ད་ང་བཅས་ཨ་ལུ་འདི་ཚུ་ད་ཁོང་ར་མར་ལས་ར་ཨ་ནི་འབད་འབདཝ་ད་ལུ་འདི་ད་ཨ་ལུ་འདི་ཚུ་གིས་ད་ཁོང་ར་གཅིག་ཁར་ཅིག་ཨ་རྟག་ར་གཅིག་ཁར་སྡོད་འབད་ནི་འདི་གིས་ཏེ་ཨ་ཙི་ཅིག་ང་བཅས་ལུ་གནམ་མེད་ས་མེད་ཅིག་ཨ་ནི་དཀའ་ངལ་འདི་མེད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་སྦྱང་བ་གི་ཐད་ཁར་ཞུ་འདྲཝ་ཅིག་འབད་བ་ཅིན་ལགས། ད་སྦྱང་བ་འདི་ང་བཅས་ཀྱིས་ད་དུས་ཅི་འདི་ད་ཨ་ནི་ད་འདི་སཱཕ་གི་དོན་ལུ་འདི་ང་བཅས་ཟླཝ་གཉིས་དེ་ཅིག་སྦྱང་བ་འབད་ཡི་ཟེར་ཞུ་ནི་ཨིན་ལགས། རེ་བ་འདི་སྦོམ་སྦེ་ར་བསྐྱེད་དེ་ཟེར་ཞུ་ནི་ལགས། རྒྱལ་གཉེར་འདི་ཏེ་ནངས་པ་གནངས་ཚེ་སྲིད་བློན་ཁག་དམ་བཅའ་ད་རྒྱལ་གཉེར་གྱི་རེ་བ་སྦོམ་སྦེ་ར་ལགས། ག་ཅི་ཟེར་བ་ཅིན་དང་པ་སླབ་ད་ར་ང་བཅས་སྦྱོང་བརྡར་འདི་རྐྱབ་པའི་ད་ལོ་གཅིག་ལང་ནི་འབད་དོ་ལགས། ཏེ་ང་བཅས་ཨེགསི་པོ་ཞར་མེཆ་ལང་འོང་ལགས། ཏེ་ཨ་ནི་མ་ཧེ་ཟིབ་ཅིག་རྐྱབ་ཅི་ལགས། ད་ཏེ་ཨིན་ཊར་ནེ་ཤ་ནཱལ་མེཆ་ང་བཅས་སཱཕ་U16ལཱསི་ཡར་རྐྱབ་ཅི་ལགས། ཏེ་ཨ་ནི་འབདཝ་ད་ལུ་ལཱསི་ཡར་སྲིད་བློན་ཁག་རྐྱབ་མ་བཏུབ་པར་དེ་འབདཝ་ད་ལུ་ང་བཅས་ཀོན་ཕི་ཌེནསི་ད་ཅིག་སོ་སོ་སྦེ་ཡོད་དོ་འོང་ཟེར་ང་བཅས་ཀྱིས་རྒྱལ་གཉེར་གྱི་རེ་བ་བསྐྱེད་ལགས། དེ་བཟུམ་སྦེ་གཞན་མི་སྡེ་ཚན་ཚུ་གི་སློབ་སྟོན་པ་དང་སྡེ་ཚན་འགོ་ཁྲིདཔ་ཚུ་གིས་ཡང་འགྲན་བསྡུར་འདི་ལས་རྒྱལ་ཁ་ཐོབ་ནི་གི་རེ་བ་ཡོད་ཟེར་བཤད་དེ་ཡོདཔ་ཨིན། Show ourselves as a strong ང་བཅས་ཀྱི་དམིགས་ཡུལ་ངོ་མ་ར་གཞན་མི་དོ་འགྲན་འབད་མི་སྡེ་ཚན་ཚུ་དང་གཅིག་ཁར་དོ་འགྲན་སྒྲིང་སྒྲི་སྦེ་ར་འབད་ནི་གི་དཔའ་བཅམ་ཨིན། དེ་ཡང་ང་བཅས་ཀྱིས་རྩེད་འགྲན་འགོ་དང་པ་ར་རྒྱ་གར་དང་གཅིག་ཁར་དོ་འགྲན་འབད་ཐངས་ལུ་གཙོ་བོ་བཏོན་ནི། ག་ཅི་སྦེ་ཟེར་བ་ཅིན་རྒྱ་གར་གྱི་སྡེ་ཚན་འདི་ན་ཧིང་རྒྱལ་ཁ་ཐོབ་ཡོད་ནི་དེ་གིས་ཨིན། Last year champion, I think. They are one of the toughest. བང་ལ་དེཤ་འདི་ད་རེས་ཀྱི་འགྲན་བསྡུར་ནང་བྱང་ཆ་ས་དྲགས་ཅིག་ཨིན། དེ་ཡང་ཁོང་གིས་སཱཕ་གི་ལོ་ཚད་ཀྱི་རྩེད་འགྲན་ག་རའི་ནང་ལུ་ལེགས་ཤོམ་སྦེ་ར་མཛད་ཡི། དེ་གིས་སྦེ་རྩེད་འགྲན་འདི་ལཱ་ཁག་བཏང་འོང་ཟེར་མནོཝ་མས། ང་བཅས་ཀྱི་ཁ་ཐུག་ལས་ཡང་ལེགས་ཤོམ་སྦེ་རྩེད་ནི་གི་རེ་བ་ཡོད། To face them, and I want our players to be tested. We have been working very hard, and I'm confident that ང་བཅས་ཀྱིས་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་ཡོདཔ་ལས་ད་རེས་ཀྱི་འགྲན་བསྡུར་འདི་ཡང་ཁོང་རྩེད་འགྲན་པ་ཚུ་གིས་ལྕོགས་གྲུབ་སྟོན་ཚུགས་པའི་རེ་བ་ཡོད། ད་རུང་ང་བཅས་ཀྱི་རྩེད་འགྲན་པ་ཚུ་རྩེད་འགྲན་འབད་ནི་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ལས་རྩེད་ཐང་ནང་ཁོང་གིས་ལྕོགས་གྲུབ་ཚུ་སྟོན་ཚུགསཔ་འོང་ཟེར་མནོཝ་མས། Proud of our performance. We did not take any opponents easily. ང་བཅས་ཀྱིས་བྱང་ཆ་ག་ར་ཨིན་རུང་འཇམ་ཏོང་ཏོ་སྦེ་མ་མནོ་བར་དོ་འགྲན་འབད་ནི་ཨིན། ང་བཅས་ཀྱིས་གྲ་སྒྲིག་ལེགས་ཤོམ་སྦེ་ར་འབད་ཡོདཔ་ལས་སྡེ་ཚན་ག་ར་དང་གཅིག་ཁར་རྩེད་འགྲན་འབད་ནི་གི་དོན་ལུ་གྲ་སྒྲིག་ཡོད། For the SAFF Championship, and we are ready to face every team. We have a training camp over there in Pakistan. ང་བཅས་ཀྱིས་པ་ཀི་སི་ཐན་ལུ་བདུན་ཕྲག་གཉིས་ཀྱི་རིང་ལུ་སྦྱོང་བརྡར་ཚུ་འབད་ཡོདཔ་མ་ཚད་ང་བཅས་ཀྱི་རྩེད་འགྲན་པ་ཚུ་གིས་པ་ཀི་སི་ཐན་ལུ་ལིག་གི་འགྲན་བསྡུར་ཚུ་ནང་ལུ་ཡང་རྩེད་འགྲན་འབད་ཡི། རྩེད་འགྲན་པ་མང་ཤོས་ཅིག་གིས་ཧེ་མའི་ཟླཝ་གཉིས་དང་གསུམ་གྱི་རིང་རྐང་རྩེད་ནང་ལུ་གྲལ་ཁར་གཏོགས་གཏོགས་ས་ར་ཡོདཔ་ལས་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་ཚུགས་པའི་རེ་བ་ཡོད། Inshallah, they will perform well in this event. ང་བཅས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་སྦེ་རྩེད་འགྲན་འབད་ནི་གི་དོན་ལུ་འོང་ཡི། སྦྱང་བ་ཚུ་མ་བཏུབ་བཏུབ་སྦེ་འབད་ཡོདཔ་མ་ཚད་སྡེ་ཚན་གྱི་མཉམ་འབྲེལ་ཡང་ལེགས་ཤོམ་ཡོད། དེ་གིས་སྦེ་ང་བཅས་རའི་རེ་བ་དང་བསྟུན་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེད་དོ། འབྲུག་པའི་སྡེ་ཚན་གྱི་རྩེད་འགྲན་ཁག་གཉིས་པ་འདི་གཟའ་མིག་དམར་གྱི་ཚེ་པ་ཀི་སི་ཐན་དང་གཅིག་ཁར་དང་རྩེད་འགྲན་ཁག་གསུམ་པ་འདི་གཟའ་ཕུརཔ་གི་ཚེ་བལ་པོ་དང་གཅིག་ཁར་དོ་འགྲན་འབད་ནི་ཨིན་པས། ཏེ་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་ཐེངས་དགུ་པ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་རབས་ཅན་གྱི་འབྲུག་གི་གསར་གཏོད་ཀྱི་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་འགོ་འདྲེན་འཐབ་སྟེ་ཨིན་པས། འབྲུག་དང་སའུ་ཏི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་ཁ་ཙ་གཞུང་འབྲེལ་སྦེ་གཞི་བཙུགས་འབད། ཚེར་མ་སྤྱི་པ་ལུ་དགའ་མི་མི་སྡེའི་ཁ་ཐུག་ལས་ཁོང་ཆ་ཁྱབ་ལུ་དམའ་ཕབ་རྐྱབ་ནི་དང་སྐྱོན་བཏགས་མི་དཀའ་ངལ་ཚུ་སེལ་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigalzin.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་40427ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་ཀེ་བི་66འབད་མི་ཌབ་ལ་སར་ཀིཊ་ཊེ་རནསི་མི་ཤཱན་ལའིན་དང་ཇི་ཨའི་ཨེསི་གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་འབྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་གོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་གོ་བཙེམ་ཤེས་མི་ཚུ་གིས་17912175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་326000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD water treatment plantགི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་ 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་གོ་བརྡ་གི་ལས་རིམ་ཅིག་ཕུལ་དོ་ཟེར་ཞུ་ནི། གོ་བརྡ་གི་ལས་རིམ་འདི་ཨིན་པ་ཅིན་གངས་རི་ཧ་ཟི་ལས་འགུལ་གྱི་སྐོར་ལས་ང་བཅས་དྲི་བ་དྲིས་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་དམིགས་གཏད་གཙོ་བོ་ར་ང་བཅས་ར་དང་པ་ཅིག་ང་བཅས་འབྲུག་མི་ཡོངས་ཀྱིས་ཧ་གོ་དགོ་པས། དེ་ནང་དོན་ནི་ལས་ཧ་ཟི་ཤིང་གི་ལཱ་འབད་མི་ཚུ་གིས་དེ་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་མཐོང་གི་དྲིས་ལན་གྱི་ལས་རིམ་ཅིག་འབད་དེ་གིས་སྦེ་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ནཱ་གངས་རི་ཧ་ཟི་ལས་འགུལ་གྱི་ལས་རིམ་འགོ་འཛིན་འཇམ་དབྱངས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལུ་ལས་འགུལ་འདི་ཨིན་པ་ཅིན་ཡོདཔ་ཅིག་སྤྱི་ལོ་2009ལས་ར་འགོ་བཙུགས་ནུག་ཟེར། ཨིན་རུང་སྤྱི་ལོ་2009ལས་ཚུར་འགོ་བཙུགས་འབདཝ་ད་ང་བཅས་ཀྱིས་ལོ་རྒྱུས་རེ་ཉན་སྙན་ཞུ་རེ་བལྟ་འབདཝ་ད་ལེགས་ཤོམ་འགྱོ་འགྱོ་བའི་གི་ལོ་རྒྱུས་ཅིག་མི་གོ་ཟེར། དེ་གུ་སྐབས་ཅིག་ལས་ནད་ཡམས་ཀོ་བིཌ་19ཐོན་པའི་སྒང་ལས་ཏེ་ནད་ཡམས་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་མི་དགོངསམ་ཞུ་འགྱོ་དགོ་པའི་གི་གནས་སྟངས་རེ་ཤར་སོང་ཡི། དེ་ལས་ཧེང་སྐལ་སྟབས་མ་བདེ་བའི་ལོ་རྒྱུས་གོ་ཡི་ཟེར། ཨིན་རུང་ད་རིས་འབད་བའི་སྒང་ལས་ཏེ་ལེགས་ཤོམ་འགྱོ་དོ་ཟེར་བའི་གི་གནས་ཚུལ་ལས་གོ་འབདཝ་ད་དེ་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཧེ་མ་དང་ད་རིས་ཀྱི་བར་ན་ག་ཅི་གི་ཁྱད་པར་ཅིག་ཆགས་སོང་ག་ཟེར་མི་ཅིག་དང་པ་ར་ཨ་ནི་ཅིག། ད་ང་གིས་ཧེ་མ་ང་བཅས་གནམ་ལོ་2000ལས་འགུལ་གཞི་བཙུགས་ཏེ་གནམ་ལོ་2009ལས་འབད་ཡི་ཟེར་ཞུ་ནི་ལགས། ད་དགུ་ནང་ལས་འབད་བཞིན་དུ་ཏེ་ང་བཅས་ཀྱིས་ཧེ་མ་འདི་ང་བཅས་ཀྱིས་ལེགས་ཤོམ་སྦེ་ཤིང་འདི་ཚུ་ཡང་རོགས་བཀྲམ་སྤེལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་མི་སེར་འདི་ཚུ་ཡང་གནམ་གཤིས་གནས་སྟངས་དང་ཨ་ནི་ཚུ་གི་འགྱུར་བ་ཡང་ག་ནི་མེད་ཞིནམ་ལས་ང་བཅས་ཀྱིས་མ་པ་ཞིབ་འཚོལ་འདི་ཚུ་ཡང་ལེགས་ཤོམ་སྦེ་ར་འབད་ནུག་ལགས། ཧེ་མ་ལས་ར་གཞུང་དང་ཏེ་ང་བཅས་ལས་སྡེ་གཉིས་བསྡོམས་སྦེ་ཞིབ་འཚོལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ད་ས་གོ་ག་ཏེ་ལས་བཏུབ་པས་ག། ད་ས་གོ་འབད་བ་ཅིན་མཐོ་ཚད་1600ལས་3000གི་ནང་འཁོད་བཏུབ་པས་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་མ་བཏུབ་བཏུབ་སྦེ་ཞིབ་འཚོལ་འབད། ཏེ་ག་ར་ཞིབ་འཚོལ་འབད་འབད་ལེགས་ཤོམ་སྦེ་ར་ཡར་སོང་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ལཱ་འབད་དེ་སྦེ་འབདཝ་ད་ར་ང་བཅས་གནམ་གཤིས་ཀྱི་འགྱུར་བ་དང་ཨ་ནི་ཚུ་གནམ་མེད་ས་མེད་ཅིག་འོང་མི་ལས་བརྟེན་ཏེ་སྦེ་དེ་ལས་ང་བཅས་ཤིང་གི་རྡོག་མ་བཏགས་ནི་གུ་ཨ་ཙི་ཕོ་དང་མོ་གི་མེ་ཏོག་ཨ་ཙི་དུས་ཚོད་ཁར་མ་ཕོགཔ་ལས་བརྟེན་ཏེ་ཨ་ནི་དཀའ་ངལ་ཤུགས་སྦེ་ར་ཨ་ནི་ལས་བྱུང་ཡི་ཟེར་ཞུ་ནི་ལགས། ཤིང་འདི་ཚུ་ཡང་ལེགས་ཤོམ་སྦེ་ར་སྐྱེས་ཡི་ཟེར་ཞུ་ནི་ལགས། ང་བཅས་འབྲུག་ནང་མ་བཏུབ་བཏུབ་སྦེ་ར་སྐྱེས་ཡི། ག་ར་སྦོམ་ཐལ་སོ་ཡི། ཨིནམ་ད་ལུ་ང་བཅས་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཕོ་དང་མོ་གི་མེ་ཏོག་དུས་ཚོད་ཁར་ཨ་ཙི་རྟགས་མ་ཐིམ་ལས་བརྟེན་ཏེ་རྒྱུ་མཚན་དེ་ལས་བརྟེན་ཏེ་ཨ་ཙི་ཅིག་འཐུས་ཤོར་སོ་ཡི་ཟེར་ཞུ་ནི་ལགས། དེ་གིས་མ་ཚད་དོ་རུང་ང་བཅས་ཀྱི་ཕོ་ཤིང་འདི་ཚུ་ཧེ་མ་གནམ་ལོ་2012 11 13ཨ་ནི་ལས་སྦེ་ཤིང་བཀྲམ་སྤེལ་འབད་བའི་དེ་ནང་ལས་ར་ཡར་ལས་ང་བཅས་ཕོ་ཤིང་འདི་ཚུ་ང་བཅས་གཅིག་ཁར་སྦེ་ལྷོད་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལུ་ཡར་ལས་ཅའི་ན་ལུ་ང་བཅས་ཀྱི་ཤིང་གི་ནད་གཞི་ཨ་ཙི་ཐོནམ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕོ་ཤིང་ཨ་ནེམ་ཅིག་ལས་ཕོ་ཤིང་སྦོམ་འོང་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལས་ང་བཅས་ནཱ་ཕོ་ཤིང་འདི་ཚུ་ནཱ་སྐྱེས། ཏེ་ཨ་ནི་འབད་བའི་སྒང་ལས་ཏེ་ཤིང་འདི་ཚུ་ག་ར་སྦོམ་ཐལ་ཚར་ཡི་ཟེར་ཞུ་ནི་ལགས། ཏེ་ཤིང་སྦོམ་ཐལ་ཚར་བའི་ཤུལ་ལུ་ཏེ་ང་བཅས་ཕོ་ཤིང་འདི་ཚུ་སྦུག་ན་ལས་སྦུག་ན་ལས་ཕར་བཙུགསཔ་ད་ལུ་ད་ཨ་ནི་ཕོ་ཤིང་གི་ཡར་གྱི་མ་གི་ཨེབ་དེ་ལས་ལ་ལུ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཤི་མ་ཚུགས། ཕོ་ཤིང་ཆུང་ཀུ་འབད་ནི་གིས་མངམ་ར་ག་ར་ཕོ་ཤིང་མངམ་ར་ཨ་ནི་སྦེ་ཤི་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལོ་མང་རབས་ཅིག་ཡར་སོང་རུང་ཏེ་ང་བཅས་ཕོ་ཤིང་མེདཔ་ལས་བརྟེན་ཏེ་ཤིང་གིས་གནམ་མེད་ས་མེད་ལཱ་འབད་མ་བཏུབ་ཟེར་ཞུ་ནི་ལགས། མོ་ཤིང་འདི་ཚུ་གིས་ད་ཕོ་ཤིང་མེདཔ་ལས་བརྟེན་ཏེ་གིས། ཏེ་ཨ་ནི་ལས་ད་ང་བཅས་ཀྱིས་གནམ་མེད་ས་མེད་ཀྱི་དཀའ་ངལ་དང་གདོང་ལེན་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་ད་ང་བཅས་ལས་འགུལ་འདི་ཁ་ཐུག་ལས་ད་དཀའ་ངལ་དང་མི་སེར་འདི་ཚུ་ལུ་དཀའ་ངལ་དང་གདོང་ལེན་བྱུང་རུང་ར་ང་བཅས་ཀྱིས་ད་དཀའ་ངལ་གནམ་མེད་ས་མེད་ཐོནམ་མས་ཟེར་བཀོ་མ་བཞག་པར་མི་སེར་འདི་ཚུ་ཉམ་ཆུང་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ཟེར་ཐུགས་བསམ་བཞེས་ཏེ་ང་བཅས་ཀྱིས་ནཱ་ལས་སྡེ་གི་ཁ་ཐུག་ལས་གནམ་མེད་ས་མེད་དཀའཝ་སྤྱད་མས། ད་མི་སེར་འདི་ཚུ་ཨ་ནེམ་ཅིག་སྦེ་བརྡབ་གསིག་རྐྱབ་ནི་མས་ཟེར་དོ་རུང་ད་མི་བཏུབ་པས་ཟེར་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་ཡར་འབད་མར་འབད་འབད་ད་ང་བཅས་ནཱ་ཧེ་མ་ལས་ར་ལྷོད་མི་ཤིང་འདི་ཚུ་ལ་ལུ་ཅིག་རྡོག་མ་བཏགས་ཏེ་ཡོད་མི་ཚུ་ཧེ་མ་ལས་ར་ནཱ་ལྷོད་དེ་ཡོད་པ་ལགས་ཤིང་འདི་ཚུ། ད་ཧེ་མ་ལས་ར་ནཱ་ལྷོད་དེ་ཡོད་མི་ཤིང་འདི་ཚུ་ད་ལྟོ་ནཱ་རྡོག་མ་བཏགས་མི་ཤིང་ད་ལྟོ་ང་བཅས་ཀྱིས་ཐད་སྒྱུར་འབད་མི་ཤིང་། དེ་ལས་ད་ལྟོ་ང་བཅས་གསརཔ་བཙུགས་མི་ཤིང་ཧེ་མ་ལས་ར་ནཱ་ལྷོད་དེ་ཡོད་པས་ལགས། ད་ཨ་ནི་ཤིང་འདི་ཚུ་གིས་རྡོག་མ་ལེགས་ཤོམ་སྦེ་བཏགས་ཏེ་ཏེ་ང་བཅས་དགོཔ་ཡང་ང་བཅས་ཨ་ནི་མས་པ་ལགས་འབྲུག་ནང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཤུལ་ལས་ང་བཅས་ཀྱིས་ཤུལ་ལས་ཨ་ནི་ཤིང་འདི་ཚུ་ད་ཨ་ནི་གིས་བཏུབ་པས་མས་ཟེར་མི་ཅིག་ང་བཅས་ཀྱིས་གཏན་འཁེལ་སྦེ་ད་འཛིན་ཞིནམ་ལས་ད་ལྟོ་ཤིང་ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཤིང་ལེགས་ཤོམ་འགྱོ་མི་ཨིན་ལགས། ལགས་སོ། གཙོ་བོ་ར་ཨ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ནཱ་གི་གནམ་གཤིས་འགྱུར་བའི་གི་ སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་འགུལ་འདི་དུམ་གྲ་ཅིག་ལས་ཤུམ་འགྱོ་མ་ཚུགས་ཟེར་གྱི་ལོ་རྒྱུས་སྦེ་གསུངམ་མས་ཟེར། ད་སྙན་ཞུ་འདི་ཚུ་བལྟཝ་ད་ནཱ་ལས་ཕར་ཡང་ང་བཅས་ར་གི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་གནོད་པ་ཚུ་མང་སུ་མང་སུ་འོང་ནི་ཨིན་པས་ཟེར། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་གདོང་ལེན་འབད་དགོཔ་ལེ་ཤ་ཐོན་ནི་ཨིན་པས་ལགས། དཔྱེ་བཟུམ་ཅིག་འབད་བ་ཅིན་སྤྱི་ལོ་2050གི་ནང་འཁོད་ནང་དུ་ད་རེས་ཐོན་མི་གི་ལོ་ཐོག་གི་ཐོན་ཤུགས་འདི་ཚུ་བརྒྱ་ཆ་50གིས་མར་ཕབ་འགྱོ་འོང་ཟེར་གྱི་ཉེན་བརྡ་རེ་འདུག་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་བཅའ་སྒྲིག་རྐྱབ་དགོ་པས། གྲ་སྒྲིག་འབད་དགོ་པས། ཏེ་གདོང་ལེན་འབད་ཆོག་ཆོག་སྦེ་སྡོད་དགོ་པས་ཟེར། དེ་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ནཱ་གིས་གསུངས་དོ་བཟུམ་སྦེ་ད་ཨ་ནི་ཤིང་འདི་གི་ཤིང་འདི་ཤེས་པ་ཅིན་འདི་ང་བཅས་ད་ལྟོ་གི་ས་འདྲེས་ས་གི་ཤིང་ནང་ལས་ཕར་ཨ་ནི་སྦེ་ལོ་80རེ་ཐུབ་པས་ཟེར་ཞུ་ནི་ལགས་ཤིང་། ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་མ་འོངས་པ་ལུ་ག་དེམ་ཅིག་སྦེ་ཨ་ནི་ཡར་སོང་བ་ཅིན་ལོ་50དེ་ཅིག་འདི་30དང་50གི་སྦུག་ན་ལུས་ནི་མས་པ་ལགས། ཨ་ནེམ་ཅིག་གི་སྦུག་ན་འདི་ཨ་ནི་ཤིང་འདི་གིས་གནམ་མེད་ས་མེད་འགྱུར་བ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་ལས་འགྱུར་བ་ཡར་སོང་བ་ཅིན་དེ་ལས་དོ་རུང་ག་དེ་སྦེ་འབད་ནི་ཨིན་ན་ཨ་ནི་ཐབས་ལམ་ཚུ་བསྟན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་གཅིག་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་འགྱུར་བ་ལུ་ཕན་ཐོགས་ཤུགས་ཅིག་འདི་ཧ་ཟེ་ཤིང་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་ག་ཅི་འདི་ག་དེ་སྦེ་ཕནམ་སྨོ་ཟེར་བ་ཅིན་ང་བཅས་ཀྱིས་ད་ས་རི་ཆུ་རི་འདི་ཚུ་ཆེ་ས་ལས་ཕར་ཨ་ནི་ཤིང་ཚུ་དེ་ལས་ནཱ་ང་བཅས་ཀྱིས་བ་ཡོ་ཅར་ལོ་ཨ་ནི་བཟུམ་བཟོ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་ང་བཅས་ཀྱིས་རྣམ་པ་ནང་སེམས་གནམ་གཤིས་གནས་སྟངས་འདི་ཚུ་གི་ཨ་ནི་ལུ་ཕན་པ་འདི་གཅིག་འདི་ཨ་ནི་ཧ་ཟེ་ཤིང་གིས་གནམ་མེད་ས་མེད་ཕན་ཟེར་ཞུ་ནི་ལགས། ལགས། ལགས། གཅིག་འདི་ད་ང་བཅས་ར་རྒྱལ་ཁབ་ནང་ལུ་ཧ་ཟེ་ཤིང་གི་ལས་འགུལ་འགོ་བཙུགས་ཡི་ཟེར་བ་ཧ་ཟེ་འགྱོ་མིན་འདུག། ལཱ་འབད་མི་དགོ་པས་སྨོ་ལགས། ལཱ་འབད་མི་གི་གནས་ཚད་ཅིག་བལྟཝ་ད་རྫོང་ཁག་19ནང་ལུ་ཆབ་གསང་འདི་ཚུ་ཨ་ནི་སྦེ་འདུག་ཟེར། དེ་ལས་གུང་པ་ལས་བྱེད་ཚུ་རུང་སྟོང་ཕྲག་སྦེ་བྱས་ཏེ་དེ་ནང་ལུ་སྤྲོ་བ་བསྐྱེད་མི་ཡོད་པའི་གི་ལོ་རྒྱུས་མས། དེ་བཟུམ་སྦེ་ཨེ་ཀར་ལས་བྱེད་ཚུ་འབད་བ་ཅིན་སྟོང་ཕྲག་སྟོང་ཕྲག་ལས་བྱེད་དེ་གིས་སྦེ་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་གོཝ་ཨིན་པས་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་མི་སེར་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་མི་སེར་གྱི་སྤྲོ་བ་བསྐྱེད་དགོ་ནི་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། མཐུན་རྐྱེན་དང་ཞབས་ཏོག་གི་རྒྱབ་སྐྱོར་རེ་ག་ཅི་ར་གནང་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་རྩ་རྫོང་ཁག་རེ་རེ་ནང་ལུ་ལོ་ལོ་ཅིག་ང་བཅས་ཀྱི་ལས་བྱེདཔ་འགོ་དཔོན་རེ་རེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་གིས་ཨ་ཙི་ད་མ་འཛིན་ས་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་སྦེ་ང་བཅས་ཀྱི་ཨ་ནི་པཱརཊ་ཊའིམ་ཨེ་རི་ཡ་ཟེར་མི་ལ་ལུ་ཅིག་ལྕོགས་གྲུབ་ཡོད་མི་ཡོན་ཏན་ཡོད་མི་ཏེ་ཨ་ནི་ཚུ་ལུ་ང་བཅས་གོ་སྐབས་སྤྲོད་དོ་ཟེར་ཞུ་ནི་ལགས། ཨ་ཙི་ལས་ང་བཅས་ལུ་རྒྱབ་སྐྱོར་ཕུལ་ནི་གི་དོན་ལས་ང་བཅས་ཀྱི་ལས་མི་བཟུམ་སྦེ་ཁོང་ཨ་ནི་སྦེ་ཕུལ་དོ། ད་ང་བཅས་ཀྱིས་ག་ར་ཁྱབ་མི་ཚུགས་པས། ད་ང་བཅས་ཀྱི་ས་གོ་ཐེམ་ཐེ་ཁ་ལས་ལྷོད་མི་ཚུགས་པས་ཟེར་མནོ་སྟེ་ར་ང་བཅས་ཀྱིས་ཞབས་ཏོག་ཚུ་ཕུལ་ཏེ་ཡོད་ཟེར་ནི་ལགས། ཞབས་ཏོག་འདི་ག་ཅི་ར་ཕུལ་ཏེ་ཡོད་ཟེར་བ་ཅིན་ད་ཨིན་སེན་ཊིབ་ཟེར་10% པོརོ་ཕིཊ་ཤེར་ནང་བཙུགས་ཏེ་ཡོད་ལགས། ད་བརྒྱ་ཆ་10ད་གོང་ཚད་ཀྱི་བགོ་བཤའ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཨ་ནི་བཟུམ་སྦེ་བཙུགས་དགོ་མི་ཚུ་ར་ད་མི་སེར་གྱི་སེམས་ཤུགས་འདི་ཡར་བསྐྱེད་བཅུག་སྦེ་ཏེ་ཕྱག་ལཱ་འདི་ལེགས་ཤོམ་འབད་བཅུག་ནི་དེ་ལས་ཨིན་ཟེར་ཞུ་ནི་ལགས། ད་ང་བཅས་ག་ཏེ་ཡང་ཐེམ་ཐེ་ཁ་ལས་ང་བཅས་ལྷོད་མི་ཚུགས་པས་ལགས། ཏེ་མངམ་ར་ང་བཅས་ཀྱིས་ཕར་མི་སེར་ལུ་གོང་ཚད་འདི་ཚུ་ཡང་ལེགས་ཤོམ་སྦེ་བྱིན། ད་ཨ་ནི་ཚུ་འབད་བ་ཅིན་ད་ཁོ་ར་གིས་མངམ་ར་མི་སེར་ཁོ་ར་གིས་ར་ཕྱག་ལཱ་མཛད་ནི་མེན་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ལྟ་རྟོག་འདི་ཚུ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཞབས་ཏོག་ཟེརཝ་ད་ལུ་མི་སེར་ལུ་དགོཔ་ཏན་ཏན་ཅིག་དེ་གི་ནང་དོན་འདི་ལས་ལཱ་འབད་མི་ཚུ་ལུ་དགོཔ་ཏན་ཏན་ཅིག་འདི་ཤིང་བདག་འཛིན་འབད་ཐངས་དགོ་པས། ཐོན་ཤུགས་བཏོན་དགོ་པས། ཐོན་ཤུགས་བཏོན་དགོ་ལཱ་འབད་ཐངས་ལས་འགོ་བཙུགས་ཏེ་གིས་སྦེ་སྦྱོང་བརྡར་བྱིན་ནི་གོ་བརྡ་སྤྲོད་དགོཔ་ཚུ་ཁག་ཆེ། སྦྱོང་བརྡར་དང་གོ་བརྡ་གི་ལས་རིམ་རེ་འགོ་འདྲེན་འཐབ་སྦེ་མཛད་ནི་ཡོད་ག་ལགས། ལགས་སོ་ལགས། ད་ཡོད་ལགས། ང་བཅས་ཀྱིས་ཨ་ནི་འདི་ཚུ་འདི་ཤིང་ཆུང་ཀུ་སྒང་ལས་ར་བཙུགསཔ་ད་ལུ་ག་དེ་སྦེ་བཙུགས་ནི་ཨིན་ན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཊེཀ་ནི་ཀཱལ་སཔོརཊ་ཟེར། ད་ཨ་ནི་དེ་ལས་ཤིང་ཨ་ཙི་བཙུགས་ཞིནམ་ལས་ག་དེ་སྦེ་བཙུགས་ཐངས་འདི་ཚུ་བསྟན་ཚར་བའི་ཤུལ་ལུ་སྦྱོང་བརྡར་འདི་ཚུ་བསྟན་ཚར་བའི་ཤུལ་ལས་དེ་ལས་ཤིང་སྦོམ་འགྱོཝ་ད་ལུ་ནད་གཞི་འདི་ཚུ་ག་དེ་སྦེ་ཕོག་དོ་ག་མི་ཕོག་དོ་ག། ནད་གཞི་ཕོག་པ་ཅིན་ནད་གཞི་ག་ཅི་ལས་བརྟེན་ཏེ་ཕོག་དོ་ཨིན་ན་ཨ་ནི་འདི་ཚུ་དེ་ལས་སྨན་འབད་བ་ཅིན་སྨན་ག་བཟུམ་བླུག་ནི་ཨིན་ན་ཨ་ནི་ཚུ་ང་བཅས་ཀྱིས་ག་ར་ཕུལ་དོ་ཟེར་ཞུ་ནི་ལགས། དེ་ལས་ཨ་ནི་གི་ཐོག་ཁར་ཤིང་སྦོམ་འགྱོ། དེ་ལས་ནངས་པ་གནངས་ཚེ་ང་བཅས་ཀྱིས་ཀ་ལམ་རྐྱབ་ནི་མས་ལགས། པུ་རུ་ནིང་འདི་ཚུ་ལགས། ད་ཨ་ནི་པུ་རུ་ནིང་འདི་ཚུ་ག་དེ་སྦེ་འབད་ནི་ཨིན་ན་ད་ཨ་ནི་ཚུ་ག་ར་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་ཊེཀ་ནི་ཀཱལ་སཔོརཊ་ལགས། སྦྱོང་བརྡར་འདི་ཚུ་ང་བཅས་ཀྱིས་འབད་དོ་ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་བཅར་སྦེ་ར་ང་བཅས་ཀྱིས་ཨ་ནི་ཕུལ་དོ་ཟེར་ཞུ་ནི་ལགས་ང་བཅས་ཀྱིས། དེ་ལས་ཨ་ཙི་ཡར་སྦོམ་ར་འགྱོ་ཞིནམ་ལས་དེ་ལས་ད་ལྟོ་ང་བཅས་ཀྱིས་འབད་བ་ཅིན་ད་གརབ་ཊིང་སྨོ་ལགས། གརབ་ཊིང་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་ཞབས་ཏོག་འདི་ད་ལྟོ་ང་བཅས་ཕུལ་དོ། ཨིན་རུང་ཁོ་ར་མི་སེར་ཚུ་ཡང་ང་བཅས་ཀྱིས་མཐུན་འགྱུར་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་གི་སྦྱོང་བརྡར་འདི་ཚུ། དེ་ལས་ནངས་པ་གནངས་ཚེ་རྡོག་མ་བཏབ་ད་ལུ་རྡོག་མ་ག་དེ་སྦེ་བསྡུ་ལེན་མ་འབད་བའི་ཧེ་མ་ཤིང་འདི་ཚུ་ག་དེ་སྦེ་བསལ་ནི་ཨིན་ན། དེ་ལས་རྡོག་མ་བསྡུ་ལེན་འབདཝ་ད་ལུ་བསྡུ་ལེན་ག་དེ་སྦེ་འབད་ནི་ཨིན་ན། དེ་ལས་བསྡུ་ལེན་འབད་ཚར་ཞིནམ་ལས་ག་དེ་སྦེ་སྐམ་ནི་ཨིན་ན། སྐམ་ཞིནམ་ལས་ག་ཏེ་བཞག་སྦེ་དེ་ལས་ང་བཅས་ཀྱིས་ཨ་ནཱ་ཚུན་ཚོད་ཀྱི་སྦུག་ན་འདི་ཏེ་ང་བཅས་ཀྱིས་ད་ལྟོ་ཁོང་ལུ་སྦྱོང་བརྡར་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ཊེཀ་ནི་ཀཱལ་སཔོརཊ་འདི་ཚུ་ལགས། ད་སྦྱོང་བརྡར་བྱིན་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་མི་སེར་ལུ་རྒྱབ་སྐྱོར་ཕུལ་དོ་འོང་ནི་མས། དེ་འབདཝ་ད་མི་སེར་གྱི་ཁ་ཐུག་ལས་སྦྱོང་བརྡར་ཕུལ་མི་དང་འཁྲིལ་ཏེ་གིས་སྦེ་ལག་ལེན་འཐབ་དགོ་ནི་མས་པ་ལགས། ཐོན་ཤུགས་ལེགས་ཤོམ་ཐོན་དགོ། བདག་འཛིན་ལེགས་ཤོམ་འབད་དགོ་པས། འཛིན་སྐྱོང་ལེགས་ཤོམ་འཐབ་དགོ་པས། དེ་ཚུ་འབད་དགོ་པ་ཅིན་མི་སེར་གྱི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་བསྐྱེདཔ་མས་ག་ཟེར། སྦྱོང་བརྡར་གནང་མི་དང་འཁྲིལ་ཏེ་གིས་སྦེ་མི་སེར་གྱིས་ལག་ལེན་ཅིག་ག་དེ་སྦེ་འཐབ་མས་ག་ཟེར་མི་ཅིག་ལགས། ལགས་སོ་ལགས། གཙོ་བོ་ར་ང་བཅས་ད་མི་སེར་གྱི་ཕྱག་ལཱ་མཛདཔ་ད་ལུ་གཙོ་བོ་ར་ང་བཅས་མེན་པ་ལགས། ད་དཔེར་ན་འབད་བ་ཅིན་ང་བཅས་ལྟ་རྟོགཔ་ལས་བྱེདཔ་འགོ་དཔོན་འདི་ཚུ་གི་ཕྱག་ལཱ་མཛད་ཐངས་ལུ་རག་ལས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་ཨ་ནི་སྦེ་འབད་དགོ་པས་ཟེར་ང་བཅས་ཀྱིས་ར་ལེགས་ཤོམ་སྦེ་བསྟན་བྱིན་པ་ཅིན་ང་བཅས་མི་སེར་གྱིས་མ་འབདཝ་ད་མ་རྐྱབ་སྟེ་མིན་འདུག་ཟེར་ཞུ་ནི་ལགས། ག་ར་གིས་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། དེ་ལས་ལ་ལུ་རེ་རེ་གཉིས་གཉིས་ཀྱིས་ཁོ་ར་དཔེར་ན་འབད་བ་ཅིན་ད་མི་རློབས་མིན་འདུག་སྨོ་ལགས། ད་ཁྱིམ་ནང་ལས་ཕར་མི་མིན་འདུག། ཏེ་ཁོ་ར་ལཱ་གིས་མ་ཁོམ་འབད་མི་ཚུ་ནང་ཨ་ནི་ཚུ་ལུ་གདོང་ལེན་ཨ་ཙི་བྱུངམ་མས་ཟེར་ཞུ་ནི་ལགས། གཞན་འདི་ཚུ་ནང་ཏེ་ང་བཅས་གནམ་མེད་ས་མེད་གདོང་ལེན་ཅིག་བྱེད་མ་འོང་ལགས། ག་ཅི་སྨོ་ཟེར་ཁོ་ར་མི་སེར་གྱིས་འབད་ར་ཁོ་ར་གིས་ད་ཨ་ནི་ཤིང་འདི་གིས་ཏེ་ལེགས་ཤོམ་འགྱོ་ནི་མས་ཟེར་མི་ཁོ་ར་གིས་མཁྱེན་ཞིནམ་ལས་བརྟེན་ཏེ་གིས་ད་ཁོ་ར་གིས་ཕྱག་ལཱ་འདི་མ་ཐུབ་ཐུབ་སྦེ་ར་མཛད་དེ་ཟེར་ཞུ་ནི་ལགས། ད་གདོང་ལེན་གཙོ་བོ་ར་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ད་ཕར་ས་གོ་ནང་མི་མེད་མི་དང་གཉིས་པ་ལཱ་གིས་མ་ཁོམ་མི་ཨ་ནཱ་ལུ་ཨ་ཙི་ཅིག་ད་ཁོང་གིས་ང་བཅས་ལུ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། ཁོང་ཚུ་གིས་ཨ་ནི་ཙམ་ཅིག་ར་ཨིན་ལགས། ཧེ་མ་འབད་བ་ཅིན་ཧ་ཟི་ཤིང་གི་ཏེ་གནམ་མེད་ས་མེད་བྱ་འདི་གིས་འབད་རུང་རྡོག་མ་ཅིག་ཆེམ་ཅིག་མེད་ད་པས་ཟེར་ཐོན་ཤུགས་འདི་མནོ་དོ་བཟུམ་སྦེ་མ་ཐོན་པའི་གི་ལོ་རྒྱུས་འདུག་ལགས། ཨ་ནི་ད་རེས་འབད་བ་ཅིན་ཐོན་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ཐོན་དོ་ག་ཟེར་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཕོ་ཤིང་དང་མོ་ཤིང་གི་ཨ་ཙི་སླ་མ་ཁེལཝ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཨ་ནི་གཉིས་ཀྱིས་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་ཡི་ལགས། ད་ཨ་ནི་འབད་ནི་འདི་གིས་རྡོག་མ་རེ་རེ་གཉིས་གཉིས་ལས་བཏབ་མ་གཏོགས་གནམ་མེད་ས་མེད་རྒྱ་ཆེཝ་སྦེ་བཏབ་མ་ཚུགས་ཟེར་ཞུ་ནི་ལགས། ད་ལྟོ་གི་འདི་ནང་ལྷོདཔ་ད་ལུ་ད་དུས་ཅི་གནམ་ལོ་2022ལས་འགོ་བཙུགས་སྦེ་ང་བཅས་ཀྱིས་ལས་རིམ་འདི་ཚུ་གསརཔ་འགོ་བཙུགས་ཞིནམ་ལས་ད་རྡོག་མ་འདི་ཚུ་ཡང་ཨ་ཙི་ཧེ་མ་ལས་ཕྱདཔ་ད་ལུ་འབོར་ཆེ་ཏོག་ཏོ་སྦེ་ར་བཏབ་ཡི་ཟེར་ཞུ་ནི་ལགས། ཏེ་གནམ་ལོ་2022ནང་ཡང་ང་བཅས་བསྡུ་ལེན་འབད་ཡི། 23ནང་འབད་ཡི། ད་ལྟོ་24ནང་འབད་ཡི་ཟེར་ཞུ་ནི་ལགས། ད་24ནང་ད་ལྟོ་བསྡུ་ལེན་འབད་བའི་བསྒང་ཡོད་པས་ལགས། ད་ཨ་ནི་འབདཝ་ད་ཧེ་མ་ལས་ཕྱདཔ་ད་དུས་ཅི་འདི་ང་བཅས་ཀྱིས་ད་མེ་ཊིག་ཊོན་འབད་བ་ཅིན་30དེ་ཅིག་ཨ་ནེམ་ཅིག་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་རེ་བ་བསྐྱེདཔ་ད་ལུ་ད་མེ་ཊིག་ཊོན་30འདི་ད་ད་ལྟོ་བསྡུ་ལེན་འབད་ཡི་འབད་འགྱོཝ་ད་ཨ་ཙི་ཅིག་མི་ཐོན་དོ་ལགས། ཨིན་རུང་ར་ང་བཅས་ཀྱིས་དམིགས་གཏད་འདི་ཨ་ནེམ་ཅིག་བསྐྱེད་དེ་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་སྟབས་མ་བདེཝ་ཅིག་ཐོན་ཤུགས་ཐོན་ཚརཝ་ད་ལུ་ཚོང་ལམ་ལེགས་ཤོམ་མེད་པའི་གི་སྟབས་མ་བདེཝ་ཨིན་ཟེར། གངས་རི་ཧ་ཟི་ལས་འགུལ་གྱིས་འབད་བ་ཅིན་མང་ཤོས་ཅིག་ཕྱིར་ཚོང་འཐབ་པའི་གི་ལོ་རྒྱུས་གོ་ཡི་ལགས། ཕྱིར་ཚོང་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་བཟོ་སྦྱོར་འབད་བའི་ཤུལ་ཏེ་ནང་འཁོད་ནང་ར་བཟོ་ཚུགས་པའི་གི་འོས་འབབ་ཅིག་ཚོང་ལམ་ཅིག་ག་དེ་སྦེ་གཟིགས་དོ་ཟེར། ལགས་སོ། ད་ང་བཅས་ཀྱི་ད་ནང་འཁོད་ཀྱི་ཚོང་ལམ་འདི་ཚུ་ཡང་ནང་འཁོད་ནང་ར་ཚོང་ལམ་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་རྫས་སྦྱོར་ཅིག་ང་བཅས་ཀྱི་འབྲུག་ནང་ར་ལུས་སོང་པ་ཅིན་ལེགས་ཤོམ་འདུག་པ་ལགས། ཏེ་ཕྱི་ཁར་མ་བཏང་པར། ཏེ་ད་ལྟོ་ང་བཅས་ཀྱི་ནཱ་ཡི་ག་ཅོག་ལེཊ་དང་བྷུ་ཊཱན་གོ་ཝར་ཟེར་ཏེ་ཨ་ནི་གཉིས་ང་བཅས་ཀྱིས་ཨ་ནི་འབད་དེ་ཡོད་ཟེར་ཞུ་ནི་ལགས། འབྲུག་ནང་འཁོད་ནང་ར། ད་ཨ་ནི་འདི་ཚུ་གི་གུ་རམ་བཟོ་ནི་དེ་ལས་ང་བཅས་ཀྱི་མར་ཁུ་ཟེར་ནི་ཨ་ནི་ཚུ་ང་བཅས་ག་ར་ནཱ་འབྲུག་གི་ནང་འཁོད་ཀྱི་ནང་འབྲུག་གི་ནང་འཁོད་ནང་ཐོན་མི་གི་ད་རྫས་སྦྱོར་ཅིག་འབདཝ་ལས་ཏེ་འབྲུག་ནང་འཁོད་ནང་ར་འབད་ཚུགས་པ་ཅིན་ང་བཅས་ནཱ་ར་དཔའ་འཆམ་དོ་ཟེར་ཞུ་ནི་ལགས། ཏེ་ཨ་ནཱ་འབད་མ་ཚུགས་མི་འདི་ཚུ་ང་བཅས་ད་ལྟོ་མར་ཨོསི་ཊེ་ལི་ཡ་མར་བཏངམ་ལགས། ད་ཨ་ནི་འབད་འབད་ཏེ་ང་བཅས་ནཱ་འབྲུག་གི་ནང་འཁོད་ནང་ར་འབད་ཚུགས་པ་ཅིན་ཏེ་མི་སེར་ལུ་གོ་སྐབས་ཏེ་ལཱ་གཡོག་གི་གོ་སྐབས་ད་དང་པ་ར་ང་བཅས་ཀྱིས་འགོ་འདྲེན་འཐབ་མི་དཔེར་ན་འབད་བ་ཅིན་སྦྱིན་བདག་འདི་ཚུ་ལུ་གོ་སྐབས་ཨིན་པས་ལགས། ཏེ་སྦྱིན་བདག་ཚུ་གི་འོག་ལས་དོ་རུང་ལཱ་འབད་མི་ཚུ་ལུ་གོ་སྐབས་ལགས། ད་ག་ར་ང་བཅས་མི་འབྲུག་གི་མི་སེར་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་ཐུགས་བསམ་བཞེས་ཏེ་རུང་ནཱ་ག་ར་ང་བཅས་འབྲུག་ནང་འབད་ཚུགསཔ་ཅིག་འབྲུག་ནང་ར་འབད་དོ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ཚོང་འབྲེལ་འཐབ་དོ་ཟེརཝ་ད་རྒྱལ་ཁབ་ག་དེམ་ཅིག་ཡོད་ལགས། ད་ལྟོ་ང་བཅས་ཀྱི་ཤོརཊ་ཊརམ་ཟེར་སྨོ་ལགས། ཤོརཊ་ཊརམ་སེལ་འདི་ང་བཅས་ཨོསི་ཊེ་ལི་ཡ་སྨོ་ལགས། དེ་ལས་ལོང་ཊརམ་ནང་འདི་ང་བཅས་ཡུ་རོབ། དེ་ལས་ཨིན་ཌི་ཡ། དེ་ལས་མར་སིང་ག་པུར་ཨ་ནི་ཚུ་བལྟ་སྟེ་ཟེར་ཞུ་ནི་ལགས། ང་བཅས་ང་བཅས་རྒྱལ་ཁབ་ནང་ལུ་གཅིག་འདི་ང་བཅས་ར་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་དེ་ལས་བརྟེན་པའི་གི་སྐྱེ་ལྡན་རིགས་ནང་རི་དྭགས་སེམས་ཅན་ལེ་ཤ་ཡོད་སྨོ་ལགས། ལོགས་གཅིག་ཁ་ལས་ཡོད་མི་གིས་ཕནམ་མས། ལོགས་གཅིག་ཁ་ལས་དེ་ཚུ་ལས་བརྟེན་པའི་གི་གནོད་པ་ཅིག་འབྱུང་དོ་པ་ལགས། ཨ་ནི་ཅོག་ར་འཐདཔ་སྦེ་ཧ་ཟི་ཤིང་ལུ་འབད་རུང་རི་དྭགས་སེམས་ཅན་གྱི་གནོད་པ་རེ་ག་དེ་སྦེ་འབྱུང་དོ་ག་ཟེར། གནོད་པ་འབྱུངམ་འདྲཝ་ཅིག་འབད་བ་ཅིན་ཉེན་སྲུང་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་ཧ་ཟི་ཤིང་གི་ཐོག་ཁར་ལྷོདཔ་ད་ལུ་ད་ལྟོ་ཆུང་ཀུ་ནང་འདི་གནོད་སྐྱོན་རྐྱབ་དོ་ཟེར་ཞུ་ནི་ལགས། རི་དྭགས་སེམས་ཅན་དང་དཔེར་ན་འབད་བ་ཅིན་ཀ་ཤ་འདྲཝ་འདི་ང་བཅས་ཀྱི་སྒོ་ནོར་གྱི་སེམས་ཅན་ཨ་ནི་ཚུ་གནམ་མེད་ས་མེད་གནོད་པ་ཡོད་ལགས། ཏེ་ཨ་ནི་གི་སྲུང་སྐྱོབ་འབད་ནི་གི་དོན་ལས་ད་ལྟོ་ང་བཅས་ཀྱིས་ཨིན་སེན་ཊིབ་ཟེར་ཞབས་ཏོག་ཕུལ་དོ་ལགས་ཁོང་ལུ། ད་ཞབས་ཏོག་འདི་ག་ཅི་ཕུལ་དོ་ཟེར་བ་ཅིན་རིན་མེད་སྟོང་པ་སྦེ་ང་བཅས་ཀྱི་ཨེ་གྲོ་ནེཊ་སྨོ་ལགས། སི་རེ་འདི་ཚུ། ཏེ་ཨ་ནི་འདི་ཚུ་ཤིང་རེ་རེ་ནང་མི་ཊར་གཉིས་གཉིས་ཤིང་བཙུགསཔ་ཅིག་ར་ཤིང་རེ་རེ་ནང་མི་ཊར་གཉིས་གཉིས་སྦེ་ཨ་ནི་སྦེ་ད་ལྟོ་གསརཔ་བཟོ་མི་འདི་ཚུ་གིས་ག་ར་གིས་མཁྱེན། ཏེ་ཁོང་ག་ར་གི་ཕྱག་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ང་བཅས་ཨ་ནི་བཟུམ་སྦེ་ད་སེམས་ཅན་གྱི་ཁ་ལས་མགྱོགས་པ་མགྱོགས་པ་ཕོ་རྒྱག་བཅུག་ནི་གི་དོན་ལས་ལགས། ཏེ་ས་ཆ་ཨ་ནི་ཁོ་ཕོ་རྒྱག་ཞིནམ་ལས་ཏེ་ཁོ་རིམ་འཐེན་ཞིནམ་ལས་ཏེ་ད་ཨ་ནི་སེམས་ཅན་ད་ཤཝ་ལོ་ང་བཅས་ནོར་འདི་ཚུ་གིས་བཟའ་ནི་གི་ཨ་ནི་འདི་ཚུ་ཏེ་ག་ནི་མིན་འདུག་པ་ལགས། ད་རྡོག་མ་གུ་ལྷོདཔ་ད་ང་བཅས་ཀྱིས་ད་ ད་ལྟོ་ཚུན་ཚོད་གནམ་མེད་ས་མེད་དཀའ་ངལ་བྱུང་སྟེ་མ་འོང་། ད་བྱུང་རུང་བྱུང་སྟེ་ཡོད་རུང་ཟེར་ང་བཅས་ཨ་ནི་ཤིང་སྐྱེ་རྟ་ཟེར་ང་བཅས་ཨ་ནི་ཅིག་འདུག་པ་ལགས། ཅིག་ཤིང་སྐྱེ་རྟ་གི་ཅིག་དེ་ལས་ཅིག་འདི་ཨ་ནི་བྱ་རེ་རེ་གཉིས་ཀྱི་བྱ་འདི་ཚུ་གིས་ཨ་ནི་ཕར་རྐྱབ་དོ་ལགས། ད་ཨ་ནི་འདི་ཚུ་གིས་འདི་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ཐབས་ཤེས་བཏོན་ཏེ་ར་ཡོད་ཟེར་ཞུ་ནི་ལགས། ཨ་ནི་ཚུ་ད་མི་སེར་ཚུ་ལུ་ཞབས་ཏོག་འབད་ནི་གི་ནི་ལས་ལགས། བྱ་གི་རིགས་འབད་རུང་འདྲ་རི་དྭགས་སེམས་ཅན་གྱི་གནོད་པ་འབད་རུང་འདྲ་ང་བཅས་ར་གིས་ཐབས་ཤེས་བཏོན་ཚུགས་པས། ང་བཅས་ཀྱིས་ལོ་རྒྱུས་རེ་གོ་འབད་བ་ཅིན་ལ་ལུ་མི་གིས་ལགཔ་དུམ་གྲ་རེ་གཙང་ས་མ་ཆགས་པར་ཨའུ་རེ་བརྐུ་སྦེ་སྦེ་དུམ་གྲ་རེ་ཨའུ་ལུ་ཤོར་ཡོད་ཀྱི་ལོ་རྒྱུས་རེ་གོ་ཡི་ལགས། ཤར་ཕྱོགས་རྫོང་ཁག་ཚུ་ནང་ལས་ཕར། དེ་ཚུ་མི་སེར་ལུ་གོ་བརྡ་སྤྲོད་དགོ་ཡོདཔ་ལགས། གོ་བརྡ་གི་དེ་ཚུ་ཉེན་སྲུང་གི་ཐབས་ཤེས་ཅིག་འདི་གོ་བརྡ་ར་སྤྲོད་དགོ་པས་ཟེར་མི་གི་སེམས་འདི་འཇུག་དགོ་ཡོདཔ་ལགས། ཨ་ནི་ཅིག་ག་དེ་སྦེ་འབད་དོ་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ར་མ་པ་ཤིང་གསརཔ་ཨིན་མས་པ་ལགས། ང་བཅས་འབྲུག་གི་ཧེ་མ་ནང་ཧེ་མ་ལས་སྨོ་ལགས། ད་ལྟོ་རྡོག་མ་བཏགས་ཐག་གི་སྒོ་འབད་རུང་ར་གསརཔ་མས། དེ་ལས་མི་འདི་ཚུ་གིས་ཨ་ནི་ལོ་ཐོག་གསརཔ་འབདཝ་ད་ལུ་ཟ་དགོ་མནོ་དོ་ཨིན་མས་པ་ལགས་ག་ར། ད་ཨ་ནི་སྦེ་ཤེས་དགོ་མནོ་ནི་དེ་གིས་ཏེ་རེ་རེ་གཉིས་གཉིས་ད་ལྟོ་འགོ་དང་པ་རྡོག་མ་འགོ་དང་པ་ཐོནམ་ད་ལུ་ཨ་ཙི་རེ་རེ་གཉིས་གཉིས་ཨ་ནི་འབད་དོ་མས། ཏེ་ཤུལ་ལས་ཤུལ་ལས་འབདཝ་ད་འདི་གནམ་མེད་ས་མེད་མི་འཐོན་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་ཨ་ནི་ད་ལྟོ་ཤིང་གསརཔ་སྦེ་ཏེ་ག་དེ་སྦེ་འདྲོག་འདུག་ག་སྨོ་ལགས་དང་པ་ར། དེ་ལས་ཁོང་གནམ་མེད་ས་མེད་ག་ར་ར་སྤྲོ་བ་སྐྱེ་ནི་གི་དོན་ལས་ཁོང་ཨ་ནི་ཅིག་བཙུགས་བལྟ་བ་ཅིན་ག་བཟུམ་ཅིག་འདུག་ག་ཟེར་འདྲོག་ག་བཟུམ་འདུག་ག་ཟེར་ཨ་ནི་བཟུམ་ཅིག་གི་མནོ་བསམ་ཅིག་བཏང་དོ་མས་ལ་ལུ་ཅིག་གིས། ཏེ་ནངས་པ་གནངས་ཚེ་ཏེ་ཁོ་ཨ་ནི་ཤིང་ག་ར་ལུ་ཨ་ནི་ད་ལྟོ་རྡོག་མ་རེ་རེ་གཉིས་བཏབ་ད་ལུ་ཨ་ནི་འགྱོཝ་མས། ཏེ་ནངས་པ་གནངས་ཚེ་རྡོག་མ་མངམ་བཏབ། ཨ་ནི་འབད་བའི་སྒང་ལས་ཏེ་གནམ་མེད་ས་མེད་ཁོང་གིས་ཨ་ནི་བཟུམ་ཅིག་གི་མི་འོང་ཟེར་ཞུ་ནི་ལགས། ཏེ་ཁོ་ར་ཏེ་ག་དེམ་ཅིག་སྦེ་ཨ་ནི་སྦེ་རྡོག་མ་འདི་བཏོག་ད་དེ་ལས་བཟའ་ད་སྦེ་ཞིམ་ཏོག་ཏོ་ཡོད་པ་ཅིན་ད་ཁོ་ར་ང་བཅས་ཀྱིས་ད་ལྟོ་གོ་བརྡ་སྤྲོད་དེ་ར་ཡོད་ལགས། ཏེ་ག་དེམ་ཅིག་སྦེ་ཁྱེད་ར་བཙུགས་ནི་གི་དང་འདོད་ར་ཡོད་འབད་བ་ཅིན་འདི་ཏེ་འབྲེལ་བ་ང་བཅས་ཀྱིས་འཐབ་གནང་ཟེར། ཏེ་ང་བཅས་ཀྱིས་ཤིང་གི་ལྕམ་འདི་ཚུ་རིན་མེད་སྟོང་སྦེ་ཕུལ་ནི་ཟེར། དེ་ལས་དེ་གི་ཐོག་ཁར་ཨིན་སེན་ཊིབ་ཟེར་ང་བཅས་ཀྱིས་ད་ལྟོ་སེམས་ཤུགས་ཀྱི་མཐུན་རྐྱེན། ལགས་སོ་ལགས། ཁོ་ར་ཚུ་ད་ཨ་ནི་